རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་པ་ཆོས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་དེ་སྒོ་འབྱེད་མཛད་གནང་མི་ཁར་ལུ་བླམ་དགེ་འདུན་རྒྱ་མཚོ་ལུ་དབུ་འཛིན་གསརཔ་གི་བཀྲ་ཤིས་ལེགས་དར་ཡང་གནང་ནུག། དེ་བཟུམ་སྦེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་མ་ཎི་དུང་སྒྲུབ་དེ་ཡང་གནང་མི་ག་ར་ཡོདཔ་ད་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། དེ་ཉིནམ་བཞི་གི་མ་ཎི་དུང་སྒྲུབ་དེ་ནངས་པ་མི་མང་ལུ་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིན་མས། སྤུ་ན་ཁ་བབ་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་འཐུང་ཆུ་གི་དཀའ་ངལ་ཐོན་མི་དེ་མགྱོགས་པ་ར་སེལ་ཚུགས་ནི་ཨིན་མས། དེ་མི་ཚུ་གིས་འཐུང་ཆུའི་དཀའ་ངལ་དེ་ཡང་ས་གནས་དེ་ནང་ལུ་མི་གཞིས་ཆགས་མི་དང་དེ་མི་རློབས་ཀྱི་གྱངས་ཁ་ཡར་སེང་འགྱོ་ནི་དེ་གིས་ཨིན་ཟེར་བཤད་ཅི། ཨ་ནི་ཨོ་ཀ་ལུམ་རོང་ཆུ་འདི་སྤུ་ན་ཁ་བབ་དང་སྟོད་སྦིས་ས་རྒེད་འོག་གི་མི་སེར་ཚུ་གི་འཐུང་ཆུའི་རྐ་ཨིནམ་ད་རོང་ཆུ་འདི་བབ་རྒེད་འོག་ལྟེ་བ་ལས་ཀི་ལོ་མི་ཊར་17་དེ་ཅིག་གི་ས་ཁར་ཨིན་མས། ཏེ་ཆུའི་རྐ་འདི་གཡུས་ཚན་ཚུ་ལས་ལམ་ཐག་རིང་སུ་ཅིག་ཁར་རྡོ་རོགས་ནང་ལས་བཏོན་ཏེ་ཡོདཔ་ལས་དུས་རྒྱུན་ཆུའི་རྐ་འདི་འཛིན་སྐྱོང་འབད་ཚུགས་པར་ལཱ་ཁག་འདུག་ཟེར་བཤད་ཅི། དེ་དང་གཅིག་ཁར་ས་གནས་ནང་འཐུང་ཆུའི་དཀའ་ངལ་སྦོམ་སྦེ་ཡོདཔ་ལས་གཡུས་ཁའི་མི་སྒོམ་ཆེན་ཟེར་མི་ཅིག་གིས་སྤུ་ན་ཁ་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབདཝ་དང་གཅིག་ཁར་ཆུའི་རྐ་ཡོད་སར་གནས་སྟངས་ག་དེ་སྦེ་ཡོདཔ་ཨིན་ན་བལྟ་བར་འཁྱིད་ནུག། དེ་ཁར་ཆུའི་རྐ་ཁར་ཆུ་ལངམ་སྦེ་ཡོད་རུང་ཆུ་དུང་ཆུང་སུ་ཡོད་མི་དང་ཧེ་མའི་ལོ་ཚུ་ནང་ལས་ས་གནས་ནང་གཞིས་གསརཔ་འོང་མི་དང་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དེ་གིས་འཐུང་ཆུའི་དཀའ་ངལ་འདི་ཐོན་ཡོདཔ་སྦེ་བཤད་ཅི། ག་ར་སྦོམ་ཆུ་མི་ཚུ་རྩ་སྒོ་ཆུ་སྦོམ་ཡོད་སར་འགྱོ་ཆུ། དེ་ལས་རྩ་སྒོ་གཞན་ཁ་ཚུ་ལྟེམ་ལྟེམ་སྦེ་སྦེ་ཏེ་ད་ཨ་ནི་སྦེ་འོས་པ་རྐྱབ་འཐུང་སྟེ་ཡོད་ཟེར་ཞུ་ནི། ཧེ་མ་ལས་ཡར་ལས་མར་ཆུ་འདི་ལངམ་སྦེ་མིན་ནུག་ས་དེ་གུ་ནཱ་མི་རློབས་མང་སྦེ་ང་ལས་འདི་ཧེང་སྐལ་ར་མི་ལང་མས་ལགས། དེ་ལས་ཕྱི་ནང་སྡོད་མི་འབད་རུང་ཡང་ཏེ་ཉ་ཉུང་ཙམ་མས་ལགས། ཏེ་ཁྱེད་ཀྱི་ཕྱི་ནང་ཆུ་ལངམ་སྦེ་མིན་ནུག། ཏེ་ང་བཅས་སྤོ་འགྱོ་ནི་ཟེར། ཏེ་རོགས་སྤོ་འགྱོ་ནི་ཟེརཝ་ད་ར་ཏེ་ཐོ་འདི་ང་བཅས་ར་སྦྱིན་བདག་གུ་ཕོགཔ་མས་ཟེར་ཞུ་དོ་ལགས། ཏེ་ཁྲིག་ཁྲི་སྦེ་ར་ཏེ་ཕྱི་ནང་སྡོད་མི་ཚུ་ལུ་ཏེ་ཇ་གི་ཤོག་ཁབ་ཐོནམ་མས་ལགས། ང་བཅས་ལག་ལེན་འཐབ་ནི་འབད་རུང་ཡང་ཏེ་ད་རུང་བཟའ་ཚང་ཆུང་སྦེ་འབད་བ་ཅིན་ཏེ་ལང་མས་ལགས། ཏེ་རང་ཨ་ལུ་ཡོད་པའི་ངང་ལས་ཏེ་མི་ལང་མས་ཟེར་ཞུ་དོ་ལགས། ཆུ་འདི་གི་ཐད་ཁར་ལྷོདཔ་ད་ལུ། ཏེ་ད་མི་སེར་གྱི་ཁ་ཐུག་ལས་ང་བཅས་ལུ་ཏེ་ད་ཆུ་འདི་ཏེ་ད་གྷན་ཊ་24་དུས་ཆུ་ཚོད་24་ཏེ་དགོཔ་སྦེ་ར་ཏེ་ད་སྤྱི་འོག་ནང་ལས་ཕར་འཛོམས་འདུ་རེ་རྐྱབ། དེ་ལས་རྒེད་འོག་ནང་ལས་ཕར་འཛོམས་འདུ་རེ་རྐྱབ་འབད་རུང་མི་སེར་གྱི་ཁ་ཐུག་ལས་ཏེ་ད་ཆུ་འདི་དགོཔ་སྦེ་ར་ཨ་ནི་སྦེ་ཨེབ་ཨེབ་ས་ར་ཨ་ནི་སྦེ་པེ་རེ་ཤར་བྱིན་ཏེ་གི་སྦེ་ར་ཡོད་ཟེར་ལགས། ཨིན་རུང་ཆུ་དུང་བཙུགས་ནི་གི་དོན་ལས་ཆུའི་རྐ་ཁ་ཚུན་འཁོར་ལམ་བསལ་ཏེ་ཡོདཔ་ལས་ད་ལས་ཕར་འཐུང་ཆུ་གི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། འཁོར་ལམ་དེ་ཡང་ན་ཧིང་སྤྱི་ཟླ་4་པའི་ནང་ལས་བསལ་ནི་འགོ་བཙུགས་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་93་གནས་པའི་ལས་འགུལ་འདི་གི་དོན་ལུ་ཆུ་དུང་ཀི་ལོ་མི་ཊར་17་དེ་ཅིག་སའི་འོག་ལུ་བཙུགས་དགོཔ་སྦེ་ཨིནམ་ད་ད་རེས་ལས་འགུལ་གྱི་ལཱ་བརྒྱ་ཆ་80་དེ་ཅིག་མཇུག་བསྡུ་ཡོདཔ་ཨིན་མས། ལས་འགུལ་དེ་གི་དོན་ལུ་མ་དངུལ་ཚུ་འཛམ་གླིང་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་ནུག། ཏེ་དེ་བཞིན་འཐུང་ཆུའི་ལས་འགུལ་གྱི་ལཱ་འདི་དུས་ཅི་སྤྱི་ཟླ་10པའི་ནང་མཇུག་བསྡུ་དགོཔ་ཅིག་ཨིན་རུང་ལཱ་གི་འཆར་གཞི་བསྒྱུར་བཅོས་འབད་དགོཔ་ཐོན་མི་འདི་གིས་ཞག་སྡོད་བྱིན་མི་གི་དུས་ཚོད་ལས་ཕྱིས་སོཔ་ཨིན་མས། ད་དུས་ཡུན་འགྱངས་ཏེ་གི་སྦེ་ཟེར་འབདཝ་ད་ཏེ་གནམ་མེད་ས་མེད་ཏེ་ད་ཕར་ལོག་ཁར་ལོག་བསྐྱལ་ཏེ་གི་སྦེ་འདི་ཏེ་དེ་སྦེ་མི་ལུས་འོང་ཟེར་ལགས། ཏེ་ང་བཅས་རའི་རེ་བ་འབད་བ་ཅིན་ཏེ་2026གི་ལོ་ཕྱེད་ཀ་དེམ་ཅིག་ཁ་ལས་ཆུ་འདི་ནཱ་ལྷོད་དེ་གི་སྦེ་ཏེ་མི་སེར་ལུ་འཐུང་ནི་གི་གོ་སྐབས་མི་ཐོབ་ག་ཟེར་ཏེ་རེ་བ་དེ་སྦེ་བསྐྱེད་དེ་གི་སྦེ་ཡོད་ཟེར་ལགས། ཏེ་ད་རེས་འཐུང་ཆུ་འོང་མི་དེ་གིས་མི་སེར་ཚུ་ལུ་ལང་མི་ཚུགས་དོ་ཡོདཔ་ལས་མི་ཚུ་གིས་ཧོད་སྦོམ་ནང་ཆུ་བསིལ་བཞག་དོ་ཡོདཔ་ཨིན་མས། ཨིན་རུང་ཤུལ་མའི་ཟླཝ་དག་པ་ཅིག་ནང་འཐུང་ཆུའི་ལས་འགུལ་འདི་མཇུག་བསྡུ་བའི་སྒང་ལས་བབ་དང་སྟོད་བི་ས་རྒེད་འོག་ནང་ལུ་མི་རློབས་སྟོང་ཕྲག་10ལྷགཔ་ཅིག་ལུ་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། ད་རུང་འཐུང་ཆུ་དེ་ནང་ལས་སློབ་གྲྭ་བཞི་དང་མཐོ་རིམ་སློབ་གྲྭ་གཅིག་དེ་ལས་ཨ་ནེམ་གྲྭ་ཚང་གཅིག་དང་ཉེ་འདབས་ཀྱི་གཞུང་གི་ཡིག་ཚང་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ནཱ་ཨོ་ཀ་ལུམ་གྱི་རོང་ཆུ་ལས་མར་ཏེ་ད་སྟོདཔ་རྒེད་འོག་དང་བབ་རྒེད་འོག་གཉིས་ཀྱི་ནང་ལུ་ཏེ་ད་ཁག་བདུན་དེ་ཅིག་ནང་ལས་མར་འཐུང་ཆུ་འདི་ཚུ་ཡང་ད་ལྟོ་ཡང་བཀྲམ་སྤེལ་འབདཝ་འབད་ས་ར་འདུག་ཟེར་ཞུ་ནི། ཏེ་ཨིན་དེ་ར་འབད་ས་ཅིག་རུང་ད་ལྟོ་ཡང་ཆུ་གི་ཚད་གཞི་འདི་ཏེ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་ནཱ་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་མ་འོངས་པའི་གི་ནང་ལུ་ཏེ་ཆུ་འཛིན་སྐྱོང་གི་ལམ་ལུགས་དང་ཏེ་ཆུ་བཀྲམ་སྤེལ་གྱི་སྒྲིག་གཞི་འདི་ཚུ་ར་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ལག་ལེན་འཐབ་དོ་ཅིག་འབད་བ་ཅིན་མ་འོངས་པའི་གི་ནང་ལུ་ཆུ་འདི་ག་དེམ་ཅིག་ར་བཀྲམ་སྤེལ་འབད་དགོ་དེ་འབད་ས་ཅིག་རུང་ནཱ་ཀ་ཁ་ལས་ཆུ་མ་ལང་མི་གི་ཚ་གྱང་འདི་མེད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། བློ་བརྟན་གྱི་མཁས་རིག་ལྷན་ཚོགས་འདི་འབྲུག་ཤེས་ཚད་དང་མཁས་རིག་ཚོགས་སྡེ་གི་འོག་ལུ་གཞི་བཙུགས་འབད་ནི་ཨིན་མས། དེ་ཡང་སློབ་དཔོན་ཚུ་གིས་མཁས་རིག་དང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་ཨིན་མས། ཏེ་ཚོགས་སྡེ་གིས་ཁག་འབག་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཙུགས་ནི་གི་དོན་ལུ་ཁོང་གི་ལྕོགས་གྲུབ་དང་རིག་རྩལ་ཚུ་ཆོས་ཚན་དང་འཁྲིལ་ཏེ་ཆོས་རྒྱུགས་ལེན་འོང་ཟེར་ཨིན་མས། ད་འོས་འབབ་འདི་ག་གིས་ཐོབ་ག་ག་གིས་མི་ཐོབ་ག་ད་ཅི་ང་ཞུ་ཡི། ཏེ་ང་བཅས་ལྷན་ཁག་གི་འོག་ལས་ད་ལྟོ་ཕྱག་ལཱ་གནང་སྟེ་གིས་སྦེ་ནེ་ཤ་ནཱལ་ཊི་ཅིང་སར་བིསི་ཟེར་ང་བཅས་ཀྱིས་བཟོ་སྟེ་ཡོད་ལགས། ཏེ་ནེ་ཤ་ནཱལ་ཊི་ཅིང་སར་བིསི་ད་ནང་འདི་ང་བཅས་RCSC ནང་ལས་ནཱ་བ་ཞུ་ཞིནམ་ལས་ད་RCSC ནང་ང་བཅས་ཀྱི་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་ཟེར་མི་འདི་ཧེ་མ་འགོ་བཙུགས་དགོ་ཟེར་ཞུ་ནི་ལགས། ནཱ་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་འདི་ད་BQPCA གིས་བཟོ་ཡི་ཟེར་ཞུ་ནི་ལགས། ད་ནི་ད་ཁོང་གིས་ད་RCSC གིས་ནཱ་བ་གནང་དོ་བཟུམ་སྦེ་ར་ང་བཅས་ཀྱི་ད་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་གྱི་དོན་ལུ་ད་སློབ་དཔོན་འདི་ཚུ་གི་ཀམ་པི་ཊེན་སི་ག་དེ་སྦེ་དགོ་ཁོང་ར་གི་ཨ་ནི་རིག་རྩལ་འདི་ཚུ་ག་བཟུམ་དགོ་ག་ཟེར་མི་འདི་ང་བཅས་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་གྱིས་བཟོ་འོང་ཟེར་ཞུ་ནི་ལགས། ཊི་ཅར་པོརོ་ཕེ་ཤ་ནཱལ་ཀའུན་སིལ་གྱི་པོརོ་གརམ་ཨོ་ཕི་སརསི་འདི་ཚུ་ང་བཅས་ཀྱིས་རི་ཀུ་རུཊ་འབད་ཚརཝ་ཅིག་ཨིན་ལགས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་། དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་མཆོད་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། དེ་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་20ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞེ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཟིན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་5%ལས 15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། གཞན་ནི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་179 27588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919317539 393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9829262442ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་ཁྱབ་དཔལ་ཟེར་མི་ལའིཕ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་དེ་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་Live Quiz Challenge ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་Next Grand Challenge ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་100000ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་App Store དང་Play Store གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunkhyabpal.com དང་info@kunkhyabpal.com ནང་ལུ་འབྲེལ་བ་འཐབ་ནི་དང་ཁོང་གི་Facebook page དང་TikTok ནང་ལུ་ཕོ་ལོ་འབད་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་1000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་The Dimming Prize ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཀུན་ཁྱབ་དཔལ་ཟེར་མི་Live Quiz འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་དེ་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་Live Quiz Challenge ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་Next Grand Challenge ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་100000ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་App Store དང་Play Store གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunkhyabpal.com དང་info@kunkhyabpal.com ནང་ལུ་འབྲེལ་བ་འཐབ་ནི་དང་ཁོང་གི་Facebook page དང་TikTok ནང་ལུ་ཕོ་ལོ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4*33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་འཇལ་འབད་མི་གསར་སྒྲུབ་འབད་ཡོད་མི་དེ་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་དེ་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000་སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673 དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16ES གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་གྲངས་དངུལ་ཀྲམ་1999 དང་1499། 1299 དང་999། དེ་ལས་777 ཡོདཔ་ལས་དེ་ནང་ལུ་འབྲེལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700 དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཐོར་ཁ་འགྱུར་མེད་ལེགས་པའི་བདེ་ཆེན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་རང་བཞིན་དང་ལྡན་པའི་ཐག་རིང་ཐོན་སྐྱེད་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་དམིགས་བསལ་ཚོགས་ཆུང་གིས་འབྲུག་ལུ་ཤིང་ཆས་བཟོ་གྲྭ་གོང་འཕེལ་གྱི་དོན་ལས་ནང་འདྲེན་མར་ཕབ་འབད་ནི་ཚུ་བརྩིས་ཏེ་རྒྱབ་སྣོན་ཁག་མ་འདྲཝ་ཚུ་ཕུལཝ་ཨིན་མས། སྙན་ཞུ་དང་འཁྲིལ་བ་ཅིན་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་གནམ་གཤིས་དང་འབྲེལ་བའི་གདོང་ལེན་འབད་ནི་གི་དོན་ལུ་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་འདུག་ཟེར་ཨིན་མས། ན་གཞོན་གོང་འཕེལ་མ་དངུལ་གྱིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་ཀིརྟི་ཞུ་ནི་གི་དོན་ལུ་ཐིམ་ཕུག་ལུ་མཐའ་འཁོར་དང་མཐུན་པའི་ཐག་རིང་གི་ཐོན་སྐྱེད་ཚུ་འགྲེམས་སྟོན་འབད་ནུག། འགྲེམས་སྟོན་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་སྒོ་འབྱེད་གནང་ཡོདཔ་ད་དེ་ནང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ཐོན་སྐྱེད་ཚུ་ཡང་སྐྱེ་ལྡན་གནས་སྟངས་དང་ལམ་སྲོལ་དེ་ལས་ན་གཞོན་གྱི་གསར་གཏོད་ཚུ་གུ་ལུ་ཞིབ་འཚོལ་དང་བཟོ་བཀོད་ལས་འགུལ་གྱི་ཆ་ཤས་ཅིག་ཨིན་མས། རང་བཞིན་གྱི་རྒྱུ་ཆ་ཚུ་ལག་ལེན་འཐབ་སྟེ་འཐག་མི་ཐོན་སྐྱེད་དེ་ཚུ་གིས་གསར་གཏོད་ཚུ་བརྒྱུད་དེ་སྐྱེ་ལྡན་གནས་སྟངས་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་སྤེལཝ་ཨིན་མས། ཏེ་ལས་འགུལ་འདི་གིས་རང་བཞིན་ཚོང་རྐྱབ་ཐངས་དང་ཡུན་བརྟན་གྱི་བཟོ་བཀོད་གོང་འཕེལ་དེ་ལས་ལ་སྒང་སྲུང་མི་མི་སྡེ་ཚུ་ལུ་རྒྱབ་སྐྱོར་འབདཝ་ཨིན་མས། ད་རུང་འགྲེམས་སྟོན་འདི་ནང་རྒྱ་འབྲུག་གཉིས་ཀྱི་བར་ན་སྒྱུ་རྩལ་གྱི་མཉམ་འབྲེལ་ཅིག་སྦེ་འབྲུག་པའི་རང་བཞིན་གྱི་ཚོང་དང་རྒྱ་གར་གྱི་ཐགས་འཐག་ཐངས་གཉིས་མཉམ་སྡེབ་འབད་ཡོད་པའི་ཐོན་སྐྱེད་ཚུ་ཡང་ཡོདཔ་ཨིན་མས། དེ་བཟུམ་སྦེ་ལས་རིམ་འདི་ནང་རང་བཞིན་གྱི་ཚོང་རྐྱབ་ཐངས་དང་བཀོདཔ་སྟོན་ཐངས་ཀྱི་དཔེ་སྟོན་དེ་ལས་འབྲུག་པའི་སྒྱུ་རྩལ་མཁནམ་ཚུ་གིས་འགོ་འདྲེན་འཐབ་མི་བཟོ་བཀོད་ཀྱི་ཞིབ་འཚོལ་ཚུ་ཡང་འགྲེམས་སྟོན་འབད་ནུག། ང་བཅས་ཀྱིས་ཨ་ནི་ན་གཞོན་དང་མི་གཞན་འདི་ཚུ་ལུ་ལཱ་སྤྲོད་ནི་སྦེ་ཁོང་གིས་ཨ་ནི་བཟུམ་འཆམ་འཆམ་རེ་འབད་ཅ་ལ་འདི་ཚུ་བཟོ་ཚུགས་པ་ཅིན་ཏེ་འདི་གི་འོང་འབབ་ཅིག་འདུག། དེ་ལས་ཁོང་ནེམ་འབད་ཚུགས་པས་ཟེར་མནོ་སྟེ་ཅིག་ཨ་ནི་ལགས། ཏེ་ཅིག་འདི་ང་བཅས་ཨ་ནི་ལཱ་འབད་མི་འདི་རུང་ཡང་ད་ག་ལ་གི་མི་སྡེ་གི་ནང་ལུ་ལ་ནོར་ལས་བཏོན་སྡོད་ནི་འདི་གིས་ཁོང་ལུ་འོང་འབབ་ཅིག་བཟོ་ཚུགས་པ་ཅིན་ཨ་ནི་ཅ་ལ་གི་ལག་རྩལ་ཅིག་སྟོན་ཅ་ལ་འདི་ཚུ་བཟོ་སྟེ་དེ་ལས་ཚོང་རེ་འབད་ཚུགས་པ་ཅིན་ཁོང་ལུ་འོང་འབབ་ཅིག་འོང་ནི་མས་མནོ་སྟེ་ང་བཅས་དམིགས་ཡུལ་ཨ་ནི་ཅིག་ཡོདཔ་ཨིན་ལགས། ཏེ་ལས་རིམ་འདི་གིས་འབྲུག་པའི་ཐག་རིང་གི་གསར་གཏོད་དང་གཅིག་ཁར་ཡུན་བརྟན་དང་ལམ་སྲོལ་དེ་ལས་ན་གཞོན་གྱི་གསར་གཏོད་ཚུ་ཡར་དྲག་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་ལྟ་བཤལ་ལས་སྡེ་འདི་ལོག་ཧེ་མ་བཟུམ་སྦེ་འགྱོ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་འཕྲལ་འཕྲལ་ར་ཡུན་བརྟན་གོང་འཕེལ་གྱི་འཐུས་འདི་ཡར་མར་བཀལ་མི་དང་ཕྱིའི་ལྟ་བཤལ་ལས་སྡེ་ཚུ་གིས་འབྲུག་པའི་ལྟ་བཤལ་གྱི་དོན་ལུ་ཞབས་ཏོག་བྱིན་མི་དེ་ལས་ལུང་ཕྱོགས་ཁག་ཚུ་ནང་ལྟ་བཤལ་འདྲ་མཉམ་མེད་མི་ལུ་བརྟེན་ལྟ་བཤལ་ལས་སྡེ་གོང་འཕེལ་ལུ་ཐོ་ཕོག་དོ་ཡོདཔ་སྦེ་བཀོད་དེ་འདུག། ཏེ་ལྟ་བཤལ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་དོན་ལུ་ཚོགས་ཆུང་གིས་གྲོས་འདེབས་ཁག་དགུ་ཕུལ་ནུག། ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ཡུན་བརྟན་གོང་འཕེལ་གྱི་འཐུས་ལོག་ཅི་ར་ཡར་དང་མར་བཀལ་མི་དེ་གིས་ལྟ་བཤལ་ལས་སྡེ་ནང་ཐོ་ཕོག་ནུག་ཟེར་ཨིན་མས། ཚོགས་ཆུང་དང་འཁྲིལཝ་ད་ས་མཚམས་ཁྲོམ་ཁ་ལས་ཕར་དུས་ཡུན་ཆུ་ཚོད་24གི་རིང་འོང་མི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་བཏང་མི་དེ་གིས་མི་སྡེ་ནང་ཚོང་ལཱ་ཡར་དྲག་བཏང་མ་ཚུགས་པར་འདུག་ཟེར་ཞུ་ཡི། སྟབས་མ་བདེཝ་འདི་སེལ་ནིའི་དོན་ལས་ཚོགས་ཆུང་གིས་འཐུས་དགོངས་ཡངས་འདི་དུས་ཡུན་ཆུ་ཚོད་72ལུ་ཡར་སེང་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དུས་ཡུན་འདི་ཡར་སེང་འབད་བ་ཅིན་ཟ་ཁང་ཚུ་ནང་ལས་ཕར་སྡོད་ནིའི་དུས་ཚོད་མང་སུ་ཐོབ་སྟེ་ཚོང་ལཱ་ཡར་དྲག་བཏང་ནིའི་གོ་སྐབས་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ལྟ་བཤལཔ་ཚུ་གིས་ཕྱིའི་ལྟ་བཤལ་ཞབས་ཏོག་ལས་སྡེ་བརྒྱུད་དེ་རྒྱལ་ཁབ་ནང་འོང་ཚུགསཔ་ལས་ནང་འཁོད་ཀྱི་ལྟ་བཤལ་ལས་སྡེ་ཚུ་གི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་བཀོད་ནུག། དེ་གི་དོན་ལུ་ཚོགས་ཆུང་གིས་འབྲུག་གི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་2022ཅན་མ་འདི་བསྐྱར་ཞིབ་འབད་དགོ་པའི་གྲོས་འདེབས་བཀོད་ནུག། ད་ལྟོ་ཡོད་མི་གི་ཏེ་ད་གོང་ཚད་བཀོད་མི་གི་ལམ་ལུགས་ཕྱོགས་བསྡོམས་ཀྱི་བྱ་རིམ་ལུང་ཕྱོགས་གོང་འཕེལ་བཏང་ནི་གི་ཏེ་ཚུ་གསལ་བཀོད་འབད་དེ་ད་ཡོངས་སུ་རྫོགསཔ་སྦེ་དགོ་པའི་གི་ཏེ་ད་གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། ད་རུང་སྟབས་མ་བདེཝ་ཅིག་འདི་ལུང་ཕྱོགས་ཀྱི་དབྱེ་བ་འདི་ཨིནམ་ད་དེ་ཡང་ལྟ་བཤལ་དང་འབྲེལ་བའི་ལཱ་95%ལྷགཔ་ཅིག་ར་ནུབ་ཕྱོགས་རྫོང་ཁག་ཚུ་ནང་འགོ་འདྲེན་འཐབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ཀྱི་དབུས་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་གཞི་རྟེན་མཐུན་རྐྱེན་མེད་མི་དང་ལྟ་བཤལཔ་ཡང་དེ་ཅིག་ར་མི་འོང་དོ་ཡོདཔ་ཨིན་མས། ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ་ཡར་དྲག་བཏང་ནི་གི་དོན་ལུ་ལྕོགས་གྲུབ་གོང་འཕེལ་གྱི་ཏེ་ལས་རིམ་ཚུ་འགོ་འདྲེན་འཐབ་སྟེ་ལག་བཟོ་ཁྱད་ཆོས་དང་ཧོམ་སི་ཊེ་དེ་ལས་མི་སྡེ་དང་འབྲེལ་བའི་གི་ལྟ་བཤལ་ཚུ་གི་འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ཨིན་ལགས། ད་རུང་སྙན་ཞུ་ནང་ལུ་འབྲུག་མི་དང་ལྷོ་ཨེ་ཤི་ཡ་གི་མི་ངོམ་དེ་ལས་གཞན་མི་ལྟ་བཤལཔ་ཚུ་ལུ་གནམ་གྲུ་གི་གླ་ཆ་ཅོག་ར་མ་འཐདཔ་ལས་མགུ་འཐོམ་སི་སི་ཡོདཔ་སྦེ་བཀོད་ནུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ཧེ་མ་ལས་འགྲོ་འགྲུལ་གྱི་ཟད་འགྲོ་མང་སུ་འགྱོ་དོ་ཡོདཔ་ལས་དེ་གིས་འབྲུག་ལུ་འོང་ནི་གི་སྤྲོ་བ་ཞན་མས་ཟེར་བཀོད་ནུག། དེ་འབདཝ་ལས་ཚོགས་ཆུང་གིས་གནམ་གྲུ་གི་གླ་ཆ་དེ་ཡང་བལྟ་དགོ་པའི་གྲོས་འདེབས་བཀོད་ནུག། ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་ཆ་མི་ཁོངས་ག་ཏེ་ལས་ར་ཨིན་རུང་ཁྱད་པར་མེད་པར་ཤོ་སྲུང་བཟོ་ནི་འདི་གནམ་གྲུ་གི་ལས་སྡེ་ཚུ་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ཨིན་ལགས། ད་རེས་ལྟ་བཤལ་ལས་སྡེ་ནང་སྟབས་མ་བདེཝ་ཚུ་ཡོད་དེ་འབད་རུང་ཚོགས་ཆུང་གི་གྲོས་འདེབས་འདི་ཚུ་ལས་བརྟེན་ལས་སྡེ་འདི་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ཁོ་ཐག་པ་དང་དོན་ཆེ་ལུ་རྡོ་ཀ་བཏོན་ནི་གི་ལཱ་ལས་བརྟེན་ཐོ་ཕོག་ཡོད་མི་ཚུ་ལུ་ཤུལ་མའི་ཟླཝ་ནང་ལས་ས་ཚབ་དང་གུ་ཐིག་ཐོབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་རྒྱལ་ཁམས་ས་གཏེར་ལས་འཛིན་དང་འབྲུག་མི་སེར་རྒྱུ་ནོར་གཞི་བཟུང་ལུ་ལཱ་འདི་མགྱོགས་སུ་བཅུག་སྦེ་འབད་དགོ་པའི་བཀོད་རྒྱ་བྱིན་ཡི་ཟེར་ཨིན་མས། རྒྱལ་ཡོངས་ཚོགས་འདུའི་སྒྲིག་བཀོད་མཛད་རིམ་ནང་ན་ནིང་ཤུལ་མར་གྱི་འཐུས་མི་གིས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལུ་ས་ཚབ་དང་འཐུས་ཚུ་བྱིན་ནི་གི་གནས་སྟངས་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་རྡོ་དཀར་བཏོན་ནི་གི་ལཱ་ལས་བརྟེན་གནོད་སྐྱོན་རྐྱབ་ཡོད་མི་གི་ཐད་ཁར་བརྟག་ཞིབ་ཀྱི་ལཱ་ཚུ་ལོ་མ་ལངམ་ཅིག་གི་ཧེ་མ་ལས་མཇུག་བསྡུ་ཡོད་རུང་ཉམས་རྒུདཔ་བྱུང་མི་ཚུ་ལུ་རྒུད་འཐུས་མ་ཐོབ་པར་འདུག་ཟེར་ཨིན་མས། དེ་ལུ་བློན་པོ་གིས་ཞུ་མི་ནང་བརྟག་ཞིབ་ཀྱི་སྙན་ཞུ་དེ་དུས་ཅི་སྤྱི་ཟླ་གསུམ་པའི་ནང་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཨིན་མས། ཉམས་རྒུདཔ་དེ་ཚུ་ལུ་ཏེ་ཐོབ་ཐང་དེ་ག་དེམ་ཅིག་འདུག་གོ་ཟེར་བ་ཅིན་ས་ཡ་174.65་དེ་ཅིག། ཏེ་ཨ་ནི་གུ་ལུ་ཏེ་ད་ཀོན་ཊིན་ཇེན་སི་གི་བརྒྱ་ཆ་གཉིས་ཨ་ནི་ཚུ་གི་མཐིལ་དུ་སོངམ་ད་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ད་རུང་ཏེ་རྫོང་ཁག་དང་ཏེ་ང་བཅས་ར་རྐྱབ་གྲོས་བསྟུན་འབད་ཚར་བའི་གི་མཐའ་མ་ལུ་ཏེ་དེ་ལས་DHI དང་SMCL ལུ་ཏེ་ད་རུང་ར་ཁོང་ལུ་སྣང་བ་ཏེ་བསྐྱེད་རྒུད་འཐུས་འདི་ག་དེ་མགྱོགས་མགྱོགས་ཅིག་སྤྲོད་དགོ་པས། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་ཆའི་ཇོ་བདག་70ལུ་ས་ཆ་ཨེ་ཀར་58ལྷགཔ་ཅིག་ས་ཚབ་སྤྲོད་ནི་སྦེ་འདུག། ནང་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ག་ར་བསྟུན་ཞིབ་འབད་ཞིནམ་ད་ཏེ་ས་གནས་མ་ན་ནོ་ངང་ལམ་རྒེད་འོག་གི་ག་ཤ་རི་བ་ལི་དང་ཏེ་དེ་ལས་ཨམ་སྲིང་འོག་ ཨ་ནི་གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད་ནཱ་ལས་ཕར་འདི་ཚུ་ཏེ་ས་ཡི་གི་རྒུད་འཐུས་འདི་ཚུ་དེ་ནང་སྤྲོད་ནི་སྦེ་ས་ཚབ་འདི་ཚུ་དེ་ནང་སྤྲོད་ནི་སྦེ་ཏེ་ཨ་ནི་སྦེ་ཐུགས་ཐག་བཅད་ཅི་ཟེར་ཞུ་ནི་ལགས། དེ་དང་གཅིག་ཁར་འཐུས་མི་ལེ་ཤ་ཅིག་གིས་མ་འོངས་པའི་ནང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་ལམ་སྟོན་གསལ་རི་རི་དང་ཡུན་བརྟན་གྱི་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད་སྤྲོད་ནི་ཅིག་འབད་བ་ཅིན་གནམ་མེད་ས་མེད་དུས་ཚོད་དགོ། ཏེ་འདི་ནང་ལུ་ཞིབ་དཔྱད་འབད་ཡི་ལོ་བརྟག་དཔྱད་འབད་ཡི་ལོ་ཟེར་ཏེ་ད་ལེ་ཤ་ཅིག་འབད་འབདཝ་ད་ལུ་ཏེ་དུས་ཚོད་ཁར་སྤྲོད་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་ཐོནམ་ཨིན་པས་ཟེར། དཀའ་ངལ་འདི་ནཱ་ལས་ཕར་ཐོན་སྲིད་དེ་ཐོན་ཏེ་ར་དེ་ནི་ཨ་ནི་སྲིད་པས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཨ་ནཱ་ལུ་ང་ར་གིས་འདི་ད་གཞུང་གི་ཁ་ཐུག་ལས་ཡང་ཅིན་འདི་ནང་ལུ་བཅའ་ཡིག་ཅིག་བཟོ་སྟེ་ཡོད་མེད་ག་ཡོད་ག་མེད་ག་ཡང་ཅིན་ལམ་སྟོན་ཅིག་ཏེ་གའིཌ་ལའིནསི་འདྲཝ་ཅིག་ཨ་ནི་དུས་ཚོད་ཅིག་བཀག་སྦེ་ཊརན་ཨ་རའུནཌ་ཊའིམ་ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་ལས་བརྟེན་ཏེ་གི་ཁེ་ཕན་བྱུང་ནུག་ག་ཟེར་བ་ཅིན་ཏེ་ག་ནི་ཡང་མ་བྱུང་མས་ཟེར་ཞུ་ནི་ལགས། ཏེ་ཁོང་ལུ་ཡོད་རུང་མེད་རུང་ཐལཝ་འདི་ར་ཨིན་པས་ལགས། ཏེ་ང་བཅས་ཇིབ་སམ་པདྨ་དགའ་ཚལ་ཁོ་ཐག་པ་སྤྱིར་བཏང་གི་ཁོ་ཐག་པ་གི་ཏེ་མི་སེར་ཚུ་ཨིན་པ་ཅིན་ཏེ་གནམ་མེད་ས་མེད་ཏེ་སྟབས་མ་བདེཝ་སྦོམ་ཐོན་ཏེ་གི་འདུག་ཟེར་ཞུ་ནི་ལགས། གཞུང་ལུ་ཡང་ཇིབ་སམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་རྒྱལ་ཁམས་ལུ་ཡང་ཇིབ་སམ་ལས་བརྟེན་ཏེ་གི་ཁེ་སང་ཡོད་པའི་གི་མི་སེར་དཀའ་སྡུག་མྱོང་མ་དགོ་པའི་གི་ཏེ་ཐབས་དང་གནས་སྐབས་ལོང་ཊརམ་སི་ཊེ་ཊི་ཇི་ཅིག་ཏེ་ཆ་འཇོག་གྲུབ་ཞིནམ་ལས་སྦེ་ཏེ་ང་བཅས་ར་ཕར་གྱི་མི་སེར་ཚུ་ཡང་ཏེ་བདེ་སྡུག་བཀལ་ནི་ཡོད་པའི་གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། ཏེ་དེ་བཟུམ་གྱི་དཀའ་ངལ་ཚུ་སང་ཕོད་སྤྱི་ཚོགས་ནང་འཕྲི་སྣོན་གྱི་དོན་ལས་ཕུལ་ནི་སྦེ་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་གིས་སེལ་ཚུགས་པའི་རེ་བ་འདུག། མེག་ནེ་ཊིག་སར་ཝེ་གི་ལཱ་ཅིག་འགོ་བཙུགས་སྦེ་ན་ཧིང་ཚུན་ཚོད་ལུ་འབདཝ་ད་35%ཨིན་མས། ཨ་ནི་ག་ར་འབད་ཚརཝ་ད་དེ་ལས་མའི་ནིང་གི་བིལ་འདི་དུས་རེ་རེ་སྦེ་དུས་ད་ཨ་ནི་འདི་ཚུ་གི་ཐད་སོངམ་ད་ང་བཅས་ར་ད་ཌྲཕཊ་ནང་ལུ་ཚར་གཅིག་འདི་འབད་ཚར་ཡི་ལགས། ད་ཨ་ནི་འབད་དེ་འབདཝ་ད་ད་ཤུལ་ལས་ཀྱི་ཏེ་ཚོགས་ཐེངས་ནང་ལུ་ཏེ་འདི་ཨིན་ཅི་མིན་ཅི་ང་བཅས་གའིཌ་ལའིནསི་དང་ཏེ་འདི་ནང་གི་མའི་ནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། ཏེ་ས་ཚབ་དང་རྒུད་འཐུས་ཚུ་སང་ཕོད་ལས་བྱིན་ནི་སྦེ་ཡོད་མི་དང་བསྟུན་ཁོ་ཐག་པ་གི་མི་སེར་ཚུ་སེམས་དགའ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2015ལས་2023ཚུན་ཕྱིར་ཚོང་དང་བཟོ་སྐྲུན་དེ་ལས་སིལ་ཚོང་རྐྱབ་མི་ཚུ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་30%ལྷགཔ་ཅིག་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེ་ནང་ཚོང་ལས་ཡར་འཕེལ་གྱི་དམིགས་བསལ་ཚོགས་ཆུང་གིས་བསྐྱར་ཞིབ་སྙན་ཞུ་ཕུལ་བའི་སྐབས་རྒྱལ་ཁབ་ཀྱི་དཔལ་འབྱོར་ནང་ལས་སྡེ་འདི་ཚུ་ཁག་ཆེ་ཤོས་ཅིག་ཨིན་རུང་སྟབས་མ་བདེཝ་ལེ་ཤ་ཅིག་ར་འདུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་སྲིད་བྱུས་ལམ་ལུགས་ཀྱི་བསྒྱུར་བཅོས་འབད་དེ་ཡོད་རུང་ཅ་ནམ་ཕྱིར་ཚོང་འཐབ་ནི་འདི་ཟད་འགྲོ་ལྕིཝ་དང་སྟབས་མ་བདེ་ཁག་ཁ་སྦེ་ར་ཡོདཔ་སྦེ་བཀོད་ནུག། ཏེ་འབྲུག་ལས་ཕྱིར་ཚོང་མང་ཤོས་ར་རྒྱ་གར་དང་བང་ལ་དེཤ་ལུ་འཐབ་དོ་ཡོདཔ་ལས་ས་མཚམས་ཁ་ལས་ཕར་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ད་ལྟོ་ང་བཅས་ཏེ་ཕར་ཕྱིར་ཚོང་འཐབ་མི་འདི་ཚུ་ལུ་གནམ་མེད་ས་མེད་ཏེ་གདོང་ལེན་བྱུང་སྟེ་སྦེ་ཡོད་ཟེར་ཞུ་ནི། ཏེ་གདོང་ལེན་འདི་ག་དེ་སྦེ་བྱུང་སྟེ་ཡོདཔ་སྨོ་ཟེར་བ་ཅིན་འདི་ཁོང་གིས་སུབ་བི་ཌི་གི་ཕར་འཐུས་འདི་བཀལཝ་ད་ལུ་མདོ་ག་ཅི་གསུངམ་ཨིན་ན་འདི་ནང་ལུ་སོ་སོ་འཐུས་འདི་1200ལས་10000གྱི་ནང་ལུ་ད་རྡོ་སྐྱེལ་འདྲེན་འབད་བའི་གི་འཁོར་ལོ་འདི་འབྲུག་ཨིན་པ་ཅིན་འདི་ནང་ལུ་གོང་སོ་སོ། དཀའ་ངལ་འདི་ཚུ་སེལ་ནིའི་དོན་ལས་ཚོགས་ཆུང་གིས་ཝེསཊ་བེང་གཱལ་དང་གཅིག་ཁར་ཁ་སླབ་ཞིནམ་ལས་འཐུས་འདི་མེདཔ་སྦེ་བཟོ་དགོ་པའི་གྲོས་འདེབས་བཀོད་ནུག། དེ་མེན་པ་ཅིན་འཐུས་འདི་ག་ར་ལུ་ཅོག་ར་འཐདཔ་སྦེ་བཀལ་དགོཔ་སྦེ་ཞུཝ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་བཟོ་སྐྲུན་ལས་སྡེ་ཚུ་ནང་ཡང་གློག་མེ་དང་འབྲེལ་བའི་དཀའ་ངལ་ཡོདཔ་སྦེ་བཀོད་ནུག། དེ་ཡང་མེ་ཊར་གྱི་ལམ་ལུགས་ཅིག་བཟོ་བའི་ཤུལ་གློག་ཤུགས་མང་སུ་སྦེ་ལག་ལེན་འཐབ་མི་བཟོ་སྐྲུན་ལས་སྡེ་ཚུ་ནང་མེ་ཊར་གནམ་མེད་ས་མེད་ཡར་སེང་འགྱོ་སྟེ་ཡོདཔ་ཨིན་མས། ཨིན་རུང་གློག་ཤུགས་དེ་ཅིག་མི་དགོ་མི་བཟོ་སྐྲུན་ལས་སྡེ་ཚུ་གིས་མེ་ཊར་དེ་ཅིག་ར་སྤྲོད་མི་དགོཔ་ཨིན་མས། དེ་དང་གཅིག་ཁར་དམིགས་བསལ་གྱིས་ས་མཚམས་ཁྲོམ་ཚུ་ནང་བུང་ཚོང་དང་སིལ་ཚོང་རྐྱབ་མི་ཚུ་ལུ་ནད་ཡམས་ཀྱི་ཤུལ་ལས་སྟབས་མ་བདེཝ་ཐོན་ཏེ་ར་ཡོདཔ་སྦེ་བཀོད་ནུག། དེ་ཡང་སྙན་ཞུ་དང་འཁྲིལཝ་ད་ཚོང་གི་ཉོགས་མེད་ཡི་གུ་ཐོབ་ནི་ནང་དུས་ཚོད་མང་སུ་འགོར་མི་དང་ཚོང་སྒོ་ཕྱེ་བཞག་དགོ་པའི་དུས་ཚོད་ཚད་འཛིན་འབད་ནི་དེ་བཟུམ་སྦེ་སིལ་ཟས་ཁང་གི་མཐུན་རྐྱེན་མེད་པའི་དཀའ་ངལ་ཚུ་ཡོདཔ་ཨིན་མས། མ་གཞི་ས་མཚམས་ཁྲོམ་ཚུ་ནང་འཛིན་སྐྱོང་ཡར་དྲག་གཏང་ནིའི་དོན་ལས་སྤྱི་བསྡོམས་འགན་སྲུང་ཚུ་རྐྱབ་ཡོད་རུང་གཞི་རྟེན་མཐུན་རྐྱེན་ཚངམ་སྦེ་མིན་འདུག་ཟེར་ཨིན་མས། ཨ་ནི་འདི་ཚུ་ནང་ལུ་གཞུང་གི་ཧོངས་ལས་འདི་ནང་ལུ་ཐུགས་བཞེད་རྒྱ་ཆེཝ་སྦེ་གནང་སྟེ་གིས་སྦེ་འདི་ནང་ལུ་ཐབས་ལམ་སྒྲིག་དགོ་པས་ཟེར། གཅིག་འདི་ICP དང་མི་ནི་ཌའི་པོརཊ་ནང་ལས་ཕར་ཡང་ཏེ་མཱལ་ཊི་པཱལ་ཨོ་པ་རེ་ཊིང་སིསི་ཊེམ་ཡོད་མི་འདི་ཡང་དེ་ཡང་ག་ར་ད་གཅིག་མཚུངས་སྦེ་བཟོ་དགོ་པས། ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱུན་འགྲུལ་འཐབ་མི་ཚོང་བཙོང་མི་དེ་ལས་ནང་འདྲེན་འབད་མི་འདི་ཚུ་ག་ར་ལུ་ཕན་རླབས་ཆེ་ནི་མས་ཟེར། ཏེ་གནད་དོན་འདི་གུ་གཟའ་མིག་དམར་ལུ་གསུང་གྲོས་འཕྲོ་མཐུད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ས་ཆ་ཡོངས་བསྡོམས་ལས་བརྒྱ་ཆ་70་དེ་ཅིག་ནགས་ཚལ་གྱིས་ཁྱབ་སྟེ་ཡོདཔ་ལས་ཤིང་ཆས་ཀྱི་བཟོ་གྲྭ་གོང་འཕེལ་གཏང་ནི་ནང་འོས་འབབ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་སྡེའི་དམིགས་བསལ་ཚོགས་ཆུང་གི་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་དངུལ་ཀྲམ་ས་ཡ་ལས་བཅད་དེ་གནས་པའི་ཤིང་ཆས་ཀྱི་ཐོན་སྐྱེད་ཚུ་ནང་འདྲེན་འབད་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཤིང་ཆས་ཀྱི་བཟོ་གྲྭ་གོང་འཕེལ་འགྱོ་མ་ཚུགས་མི་འདི་ཤིང་ཆས་བཀྲམ་སྤེལ་མ་ལང་མི་དང་དེང་སང་གི་འཕྲུལ་རིག་ཚུ་མེད་མི་དེ་ལས་བཀག་འཛིན་ཅན་གྱི་བཅའ་ཡིག་དང་སྒྲིག་གཞི་ཚུ་ལས་བརྟེན་ཏེ་ཨིན་མས་ཟེར་ཞུ་ཡི། ཚོགས་ཆུང་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ལོ་ལྟར་བཞིན་དུ་ཤིང་ཆས་སྣུམ་འཁོར་ཊཱག་འབུམ་གཉིས་དེ་རེ་བཏོན་དོ་ཡོད་རུང་ཐོན་ཁུངས་མང་ཤོས་ཅིག་ར་ལག་ལེན་མ་འཐབ་པར་ལུས་ནུག་ཟེར་ཨིན་མས། ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་ཏེ་ནགས་ཚལ་འབད་བའི་གི་རྒྱལ་ཁབ་ཅིག་ཨིན་པས་ཟེར་ཞུ་ནི། ཏེ་ཤིང་རྣམ་པ་སྣ་ཚོགས་ག་དེ་སྦེ་སྐྱེས་ཏེ་འབད་དེ་འབད་རུང་ད་ལྟོ་ང་བཅས་ར་གི་སྤྱོད་ཐངས་ཀྱི་ནང་ལུ་ཏེ་རོགས་ཕར་སའིན་ཊི་ཕིག་གི་རི་པོརཊ་འདི་ཚུ་དང་མཇལ་ཏེ་འབདཝ་ད་ལུ་བརྒྱ་ཆ་ལས་ཨིནམ་འདྲཝ་ཅིག་འབད་བ་ཅིན་ཁོང་གིས་ལོ་ལྟར་བཞིན་དུ་ཨིན་ཀི་རི་མེན་ཊལ་ག་དེམ་ཅིག་ཡོད་དེ་འབད་རུང་བརྒྱ་ཆ་ནང་ལས་གཉིས་བ་གིས་སྤྱོད་མི་ཚུགས་པས་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕར་ལུ་འོས་འབབ་འདི་སྦོམ་སྦེ་ར་འདུག། དེ་འབདཝ་ད་ནཱ་སྤྱོད་ནི་གི་ནང་ལུ་ད་ལྟོ་གནམ་མེད་ས་མེད་ཉུང་སུ་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་སྤྱི་ལོ་2021ལུ་དངུལ་ཀྲམ་ཐེར་འབུམ་གཉིས་དང་འབུམ་400དེ་ཅིག་གནས་པའི་ཤིང་ཆས་ནང་འདྲེན་འབད་ས་ལས་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་བཞི་དང་ས་ཡ་400དེ་ཅིག་ལུ་ཡར་སེང་སོང་སྟེ་འདུག། མ་གཞི་སྤྱི་ལོ་2023ལུ་ཤིང་ཆས་ནང་འདྲེན་འདི་དངུལ་ཀྲམ་ཐེར་འབུམ་གསུམ་དང་ས་ཡ་700ལུ་མར་ཕབ་སོང་ཡོད་རུང་ན་ཧིང་དངུལ་ཀྲམ་ཐེར་འབུམ་གསུམ་དང་ས་ཡ་800ལུ་ལོག་ཡར་སེང་སོང་ཡོདཔ་ཨིན་མས། ཏེ་དཔལ་འབྱོར་གྱི་ལས་སྡེ་གཙོ་བོ་དག་པ་ཅིག་གི་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ནང་འདྲེན་མང་ཤོས་ཅིག་ར་ཤིང་གི་སོལ་མོ་དང་སྦྱར་ལེབ་པ་ལའི་ཝུཌ་དེ་ལས་ནང་ཆས་ཚུ་ཚུད་དེ་འདུག་ཟེར་ཨིན་མས། དེ་གིས་སྦེ་ཚོགས་ཆུང་དེ་གིས་ལམ་ལུགས་ལེ་ཤ་ཅིག་ནང་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་འབད་ཡོདཔ་ཨིན། ཤིང་བཏོན་མི་དང་བགོ་བཀྲམ་འབད་མི་འདི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཨ་ནི་ཕུད་རྡོག་གཅིག་ར་ཨིན་མས་པ་ལགས། ཨ་ནི་སྦེ་འབདཝ་ད་ལུ་ཏེ་རོགས་ནཱ་གཞུང་གི་སྙན་ཞུ་ནང་ལུ་དེ་སྦེ་བཀོད་དེ་འདུག། འདི་མོ་ནོ་པོ་ལི་སྦེ་འབདཝ་ད་ལུ་འདི་འཇོན་ཐང་ཅན་ཅིག་སྦེ་མིན་འདུག་ཟེར། ད་སྒེར་གྱི་ཏེ་ཤིང་བཟོ་ཁང་འདི་ཚུ་ནང་ལས་ཕར་ཁོང་གི་ཤིང་ཆ་འདི་བགོ་བཀྲམ་འདི་སྦེ་འབདཝ་ད་ལུ་བརྒྱ་ཆ་ལས་50་བ་གིས་ཁོང་ལུ་མི་སྤྲོད་པས་ཟེར་ཨིན་མས་པ་ལགས། དེ་གིས་སྦེ་སྒེར་གྱི་ཤིང་ཆས་བཟོ་གྲྭ་ཁང་ཚུ་ནང་ཤིང་ཆས་མ་ལང་པའི་དཀའ་ངལ་དང་ནང་འདྲེན་ལུ་རེ་དགོཔ་ཐོན་མི་དེ་ལས་ཕྱིར་ཚོང་གི་གོ་སྐབས་ཚུ་ཚད་གཅིག་ལས་བརྒལ་མིན་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་ཤིང་ཆས་ཀྱི་བཟོ་གྲྭ་ཚུ་ལུ་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་དང་གཅིག་ཁར་དོ་འགྲན་འབད་དགོཔ་ཐོན་མི་དང་རིག་རྩལ་དང་ལྡན་པའི་ལས་མི་མ་ལང་པའི་དཀའ་ངལ་དེ་ལས་ལས་མི་གླ་ཁར་ལེན་ནི་གི་དོན་ལུ་བཅའ་ཡིག་དང་འབྲེལ་བའི་སྟབས་མ་བདེཝ་འདུག་ཟེར་ཨིན་མས། དེ་ཡང་བཅའ་ཡིག་ནང་འབྲུག་པའི་ཤིང་བཟོཝ་གསུམ་གྱི་དོན་ལས་ཕྱིའི་བཟོཝ་གཅིག་ལས་བརྒལ་ལེན་མ་ཆོགཔ་སྦེ་བཀོད་དེ་འདུག། དེ་མ་ཚད་དེང་སང་གི་འཕྲུལ་རིག་མེད་མི་དང་ཐོན་སྐྱེད་མང་སུ་སྦེ་བཏོན་མ་ཚུགས་མི་དེ་ལས་ཐོན་སྐྱེད་ཚུ་བཟོ་བའི་སྐབས་འགྲོ་སོང་མཐོ་སུ་སྦེ་གནས་མི་ལུ་བརྟེན་ཏེ་ཡང་བཟོ་གྲྭ་དེ་གོང་འཕེལ་འགྱོ་ནི་ནང་ཐོ་ཕོག་སྟེ་འདུག་ཟེར་ཨིན་མས། དེ་གིས་སྦེ་དཀའ་ངལ་ཚུ་སེལ་ནི་གི་དོན་ལས་ཚོགས་ཆུང་གིས་རྒྱལ་ཁབ་ནང་ཤིང་ཆས་དགོཔ་ཐོན་མི་གི་དགོས་མཁོ་ཚུ་སྒྲུབ་ནི་གི་དོན་ལས་ཤིང་ཆས་བཀྲམ་སྤེལ་གྱི་ལམ་ལུགས་དེ་སྣ་མང་སྦེ་བཟོ་དགོ་པའི་ཁར་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་ལུ་བརྟེན་ནི་དེ་ཡང་མར་ཕབ་འབད་དགོ་པའི་གྲོས་འདེབས་ཕུལཝ་ཨིན་མས། གཞུང་གིས་འདི་ནང་ལུ་ཐབས་ལམ་ཅིག་སྒྲིག་ཞིནམ་ལས་ང་བཅས་ར་གི་སྒེར་པ་གི་ཏེ་ཤིང་བཟོ་ནང་ལས་ཕར་ལུ་ཕར་ཤིང་བཀྲམ་སྤེལ་འདི་ད་ལྟོ་བརྒྱ་ཆ་50་ལས་མེན་པར་ཡར་སེང་དགོཔ་འདི་ངེས་པར་དུ་ཁག་ཆེ་བས་ཟེར། འདི་རྐྱངམ་ཅིག་མེན་པར་འདི་དང་རིགས་བསྒྲེས་ཏེ་གི་སྦེ་འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར། དེ་མ་ཚད་ཤིང་ཆས་དང་འབྲེལ་བའི་ཐོན་སྐྱེད་ཡོངས་བསྡོམས་ལས་བརྒྱ་ཆ་77་མ་ལངམ་ཅིག་སོལ་མོ་ཚུ་འབདཝ་ལས་ཚོགས་ཆུང་གིས་སོལ་མོ་བཏོན་སའི་འཕྲུལ་ཁང་ཅིག་གཞི་བཙུགས་འབད་དགོ་པའི་གྲོས་འདེབས་ཡང་ཕུལཝ་ཨིན་མས། ཏེ་བསྐྱར་ཞིབ་སྙན་ཞུ་གུ་ལུ་གཟའ་མིག་དམར་གྱི་ཚེ་ཡང་གསུང་གྲོས་འཕྲོ་མཐུད་དེ་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དང་ཀོལ་ཀ་ཏ་གི་བར་ན་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་མཁའ་འགྲུལ་གྱི་ཞབས་ཏོག་འདི་ཡང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ནུག། ད་ས་དྲོ་པ་མཁའ་འགྲུལ་གྱི་ཞབས་ཏོག་སྒོ་འབྱེད་ཀྱི་སྐབས་ལུ་བློན་ཆེན་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་གཞུང་གི་ཆེ་མཐོའི་འགོ་དཔོན་དང་འབྲུག་མཁའ་འགྲུལ་ལས་འཛིན་ནང་ལས་འགོ་དཔོན་ཚུ་ཀལ་ཀ་ཏ་ལུ་འཕུར་འགྲུལ་འབད་ཡི། དེ་ལས་ཉིནམ་ཁམས་ཅིག་ཁར་གནམ་གྲུ་འདི་ལོག་སྟེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ཆགས་ཚུགས་མི་འདི་གནམ་གྲུ་ཐང་འདི་ནང་ལས་རྒྱལ་སྤྱིའི་གནམ་གྲུ་འཕུར་འགྲུལ་གྱི་དོན་ལུ་གྲ་སྒྲིག་ཚུད་པའི་བརྡ་མཚོན་སྟོནམ་ཨིན་མས། ཏེ་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་གཞི་བཙུགས་འབད་མི་དང་ལྟ་བཤལཔ་དེ་ལས་འགྲུལ་པ་ཚུ་གི་ལུང་ཕྱོགས་ཀྱི་མཐུན་འབྲེལ་ཡར་དྲག་བཏང་ཚུགས་ནི་ཨིན་མས། དེ་བཟུམ་སྦེ་ལྟ་བཤལ་དང་ཚོང་འབྲེལ་དེ་ལས་གཞན་མི་ཞབས་ཏོག་ཚུ་ནང་དཔལ་འབྱོར་གྱི་གོ་སྐབས་གསརཔ་ཚུ་བཟོ་ཚུགས་པའི་རེ་བ་འདུག། ཏེ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་དེ་ཡང་དགེ་ལེགས་ཕུག་དང་ཀལ་ཀ་ཏ་གི་བར་ན་བདུན་ཕྲག་གཅིག་ནང་གནམ་གྲུ་ཚར་གཉིས་འཕུར་ནི་ཨིནམ་ད་དེ་ཡང་གཟའ་མིག་དམར་དང་སྤེནམ་ལུ་འཕུར་འགྲུལ་འབད་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཡང་ཁྲོམ་ཚོགས་ཀྱི་དམིགས་ཡུལ་དང་བསྟུན་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་དེ་ཁག་ཆེཝ་ཅིག་ཨིནམ་སྦེ་གསུངས་ཡི། ནཱ་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གིས་སྦེ་ང་བཅས་འཛམ་གླིང་ནང་གི་ཁྲོམ་སྦོམ་ས་རྒྱལ་ཁབ་སྦོམ་ས་ག་ར་ནང་དེ་ཤུལ་ལས་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ནང་ལས་སྦེ་འགྱོ། དྲན་ཤེས་ཁྲོམ་ནང་ཆ་ཉིན་དུ་མེད་པར་དྲོ་པ་ལས་ཕྱི་རུ་ཚུན་ཚོད་འགྱོ་ཚུགས་པའི་གི་ཏེ་འཆར་གཞི་འདི་ཚུ་ག་ར་བརྩམས་སྦེ་ཡོདཔ་ད་ལུ་ཏེ་ལཱ་ཡང་ད་རིས་འགོ་བཙུགས་པའི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ང་བཅས་ར་ག་ར་གིས་ཏེ་མི་སེར་ག་ར་གིས་འབྲུག་ནང་འཁོད་ཨིན་རུང་ཕྱི་ལས་ཕར་ཨིན་རུང་ཐུགས་དགྱེས་བཞུགས་བཞུགསཔ་འོང་། ཏེ་ང་བཅས་རེ་བ་འདི་མི་སེར་ག་ར་ལས་ཏེ་འབྲུག་པ་ངན་ལོ་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། མཁའ་འགྲུལ་གྱི་ཞབས་ཏོག་སྒོ་འབྱེད་དེ་ཡང་སྤྱི་ལོ་2023སྤྱི་ཟླ་དགུ་པའི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱི་གནམ་གྲུ་ཐང་དེ་རྒྱལ་སྤྱིའི་ཉེན་སྲུང་གི་གནས་ཚད་དང་ལྡནམ་སྦེ་ཡོདཔ་ལས་གནམ་གྲུ་ཐང་གི་ལག་ཁྱེར་ཐོབ་པའི་ཤུལ་ལུ་ཨིན་མས། དེ་དང་གཅིག་ཁར་གནམ་གྲུའི་གླ་ཆ་གི་གོང་ཚད་དམའ་ཤོས་དེ་ཨི་ཀོ་ནོ་མི་ཀི་ལཱསི་ནང་ཚར་གཅིག་འཕུརཝ་ད་དངུལ་ཀྲམ་5500ལས་འགོ་བཙུགས་ཏེ་གླ་ཆ་མཐོ་ཤོས་དེ་བིཛ་ནེསི་ཀི་ལཱསི་ནང་འགྱོ་ནི་དང་ལོག་ནི་འབདཝ་ད་དངུལ་ཀྲམ་35000ལྷགཔ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་བརྟག་ཞིབ་ཅིག་དང་འཁྲིལ་བ་ཅིན་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་གནམ་གཤིས་དང་འབྲེལ་བའི་གདོང་ལེན་འབད་ནི་གི་དོན་ལུ་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་འདུག་ཟེར་ཨིན་མས། ཏེ་སྙན་ཞུ་ཅིག་དང་འཁྲིལཝ་ད་ལུང་ཕྱོགས་འདི་ནང་གི་རྒྱལ་ཁབ་ཚུ་ནང་གནམ་གཤིས་འགྱུར་བའི་རྐྱེན་ངན་བཀག་ཐབས་དང་གདོང་ལེན་གྱི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་12000ལྷགཔ་ཅིག་དགོཔ་སྦེ་བཀོད་དེ་འདུག། ཨིན་རུང་ད་རེས་མ་དངུལ་གྱི་དཀའ་ངལ་སྦོམ་སྦེ་ར་ཡོད་མི་དང་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་དང་བསྟུན་ཤུལ་ལས་གནས་སྟངས་འདི་ལཱ་ཁག་ཅིག་འོང་ནི་མས་ཟེར་ཨིན་མས། སྙན་ཞུ་དང་འཁྲིལཝ་ད་ཨེ་ཤ་ཡ་ལུང་ཕྱོགས་ནང་གནམ་གཤིས་དང་འབྲེལ་བའི་ལཱ་ཚུ་གི་དོན་ལས་མ་དངུལ་མ་ལང་པའི་དཀའ་ངལ་སྦོམ་སྦེ་ར་ཡོདཔ་ལས་ཁྱེགས་འགྱོ་བར་ཞུ་འགྱོ་མི་དང་འཕྲལ་འཕྲལ་ར་རྐྱེན་ཚུ་ཐོན་ནི་དེ་ལས་ཆུའི་དཀའ་ངལ་ཡང་ཐོན་ནི་ཉེན་ཁ་ཡོདཔ་སྦེ་ཨིན་མས། གནམ་གཤིས་འགྱུར་བའི་དཀའ་ངལ་ཚུ་སེལ་ནིའི་དོན་ལས་སྤྱི་ལོ་2020ལས་2050གི་བར་ན་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་12000ལྷགཔ་ཅིག་དགོཔ་སྦེ་བཀོད་ནུག། ཏེ་རྒྱ་གར་དང་རྒྱ་ནག་རྒྱལ་ཁབ་ཀྱི་ས་ཆ་སྦོམ་ཡོདཔ་ལས་ཟད་འགྲོ་བརྒྱ་ཆ་90དེ་ཅིག་རྒྱལ་ཁབ་དེ་གཉིས་ཀྱིས་བཏོན་དགོ་ནི་ཨིན་མས། རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བའི་ཡོངས་ཁྱབ་མདོ་ཆེན་མཁས་དབང་པདྨ་རྒྱ་མཚོ་གིས་སླབ་མི་ནང་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་རྒྱལ་ཁབ་ཚུ་གི་བར་ན་མཉམ་རུབ་སྦེ་ལཱ་འབད་དགོཔ་ཁག་ཆེ་ཟེར་ཨིན་མས། མ་གཞི་དཔལ་འབྱོར་སྒྲིང་སྒྲིང་ཡོད་མི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བའི་དཀའ་ངལ་ཚུ་བཀག་ནི་དང་མར་ཕབ་འབད་ནིའི་དོན་ལས་ཟད་འགྲོ་སྦོམ་སྦེ་བཏང་ཚུགསཔ་ཨིན་རུང་ཨབ་གྷ་ནི་སི་ཐན་དང་པ་ཀི་སི་ཐན་མཱན་མར་དང་བལ་པོ་དེ་ལས་འབྲུག་རྒྱལ་ཁབ་ཚུ་གིས་འོང་འབབ་ལས་ཟད་འགྲོ་སྦོམ་སྦེ་ར་བཏང་དགོཔ་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་གནམ་གཤིས་ལས་བརྟེན་པའི་རྐྱེན་ཚུ་བྱུང་བའི་ཤུལ་ལུ་ཉམས་བཅོས་ཀྱི་ལཱ་ཚུ་འབད་དགོ་མི་དེ་གིས་མ་དངུལ་གྱི་དཀའ་ངལ་ཧེང་སྐལ་ར་བྱུང་དོ་ཡོདཔ་སྦེ་བཀོད་ནུག། ཏེ་མ་དངུལ་གྱི་དཀའ་ངལ་སེལ་ནི་གི་ཐབས་ལམ་ཚུ་གི་སྐོར་ལས་གྲོས་བསྟུན་འབད་ནིའི་དོན་ལས་འབྲུག་དང་བལ་པོ་པ་ཀི་སི་ཐན་དང་བང་ལ་དེཤ་དེ་ལས་རྒྱ་ནག་རྒྱལ་ཁབ་ཚུ་ནང་ལས་ངོ་ཚབ་ཚུ་གི་བར་ན་ཞལ་འཛོམས་ཅིག་འགོ་འདྲེན་འཐབ་ནུག། དེ་སྒང་རྒྱལ་ཡོངས་དང་ལུང་ཕྱོགས་ནང་གནམ་གཤིས་དང་མཐུན་པའི་ལས་འགུལ་གྱི་གནས་སྐབས་དག་པ་ཅིག་གི་སྐོར་ལས་གྲོས་བསྟུན་འབད་ཡོདཔ་ཨིན་མས། ད་རུང་རྒྱལ་ཁབ་ཚུ་གི་བར་ན་གནམ་གཤིས་དང་མཐུན་པའི་ལས་འགུལ་དང་མཐའ་འཁོར་ཉམས་སྲུང་གི་ལཱ་འབད་བའི་དགའ་ཚོར་བཟུམ་ཅིག་སྦེ་བུ་ལོན་མར་ཕབ་འབད་དགོ་པའི་གནད་དོན་ཚུ་གི་སྐོར་ལས་ཡང་བསྟུན་གྲོས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཕུན་ཚོགས་གླིང་ལུ་ཨ་མོ་ཆུ་གི་ས་ཁོངས་ནང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། དེ་ཡང་ད་རེས་ས་སྣུམ་བླུགས་སའི་ས་ཁོངས་ནང་རྡོ་འབག་མི་སྣུམ་འཁོར་ཊཱག་ཚུ་གྱལ་ནང་འདི་སྡོད་མི་དེ་གིས་སྣུམ་འཁོར་ཚུ་ཐོ་ལུས་དོ་ཡོདཔ་ཨིན་མས། དེ་འབདཝ་ལས་རྡོ་འབག་མི་སྣུམ་འཁོར་ཊཱག་ཚུ་གི་དོན་ལས་ས་ཁོངས་སོ་སོ་སྦེ་བཟོ་ཡོདཔ་ལས་གནས་སྟངས་འདི་ཡར་དྲག་འགྱོ་བའི་རེ་བ་འདུག། སྣུམ་འཁོར་སྦོམ་ཚུ་བཞག་ས་དང་ས་སྣུམ་བླུགས་སའི་ས་ཁོངས་འདི་ཡང་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་གི་ཉེ་འདབས་ལུ་སྦེ་ས་ཡ་ཨེ་ཀར་8དེ་ཅིག་གི་ནང་རྐྱབ་དོ་ཡོདཔ་ད་དེ་གི་དོན་ལས་རྟེན་འབྲེལ་ཅིག་ཡང་བརྩིས་ཡོདཔ་ཨིན་མས། དེ་མ་ཚད་ངོས་འཛིན་འབད་དེ་ཡོད་པའི་ས་ཁོངས་འདི་ད་ལྟོ་ལས་ར་ལཱ་བཀོལ་ནི་འགོ་བཙུགས་ཡོདཔ་ད་ས་སྣུམ་བླུགས་སའི་ས་ཁོངས་བཟོ་ནི་གི་ལཱ་ཚུ་འགོ་བཙུགས་ཏེ་འདུག། ཏེ་ཧེ་མ་དེ་བཟུམ་མའི་ས་ཁོངས་ངོས་འཛིན་འབད་དེ་མེད་མི་དེ་གིས་ས་སྣུམ་བླུགས་སའི་ས་ཁོངས་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཊཱག་འདི་ཚུ་གྱལ་ནང་འདི་སྡོད་དགོཔ་ད་ས་མཚམས་འདི་སྒོ་མ་ཕྱེ་ཚུན་སྒུག་སྡོད་དགོཔ་ཐོན་ཡོདཔ་ཨིན་མས། ད་རེས་ཆུང་བ་འབད་ནི་མེད། དེ་ལས་འདི་ཆེ་བ་འབད་ནི་མེད། དེ་ལས་འགྲོ་འགྲུལ་འབད་དོ་རུང་གནམ་མེད་ས་མེད་སྟབས་བདེ་ནི་བཟུམ་གྱི་དེ་ལས་ད་ང་བཅས་ནཱ་སྟོན་སྦྱང་རྒྱག་ནི་ད་ལྟོ་ནཱ་ད་རེས་འདི་ང་བཅས་ས་ལང་བཟུམ་ཅིག་ཨིན་ལགས། ད་ལྟོ་འགོ་བཙུགས་སྦེ་ཏེ་ད་འདི་ནང་ལུ་གནམ་མེད་ས་མེད་ཕྱག་ལཱ་ལེ་ཤ་འབད་དགོ་ཡོད་པས། སྣུམ་འཁོར་ཆེ་བ་འདི་ཚུ་ག་ར་ང་བཅས་ནཱ་མར་ཁུ་འདི་དང་ད་སྡོད་ས་གི་ས་གོ་འདི་ནཱ་བཟོ་ད་པ་ཅིན་དེ་ལས་མར་འདི་ཚུ་གིས་རུང་གནམ་མེད་ས་མེད་རུང་ག་ཅི་ལོ་ཨ་ནི་སྣུམ་འཁོར་ཆུང་བ་འདི་ཚུ་ཡང་རུང་གནམ་མེད་ས་མེད་སྟབས་བདེ་ནི་བཟུམ་ཨིན་མས་པ་ལགས། དང་པ་ང་བཅས་ཀྱི་པུ་ལིསི་ནང་ལུ་སྟབས་མ་བདེ་ཐོན་དོ། གཉིས་པ་ཁྲོམ་སྡེ་ནང་ལུ་སྟབས་མ་བདེ་ཐོན་དོ། གསུམ་པ་ང་བཅས་ཀྱི་ནང་ལུ་བི་ཨོ་ཌི་འདི་མར་ཁུ་བླུག་ས་ལུ་གནམ་མེད་ས་མེད་སྟབས་མ་བདེཝ་ཏེ་ག་རི་འཇམ་འགྱོ། དེ་མ་ཚད་ང་བཅས་ཀྱི་ནང་ལུ་མེན་རོཌ་ནང་ལས་ཕར་ཏེ་གཞུང་ལམ་གནམ་མེད་ས་མེད་ཀྱི་བཀག་ཨ་ནེ་སྦེ་འཇམ་འགྱོ་མས་ཟེར་ཞུ་དོ། དེ་མ་ཚད་ཏེ་མི་འདི་ཚུ་ཡང་ཐུག་བཀོ་ནི་ཉེན་ཁ་འདུག་ལགས། ཏེ་ད་ལྟོ་འབད་བ་ཅིན་ཕུན་ཚོགས་གླིང་དང་བསམ་རྩེ་གཞུང་ལམ་ཁར་ཡོད་མི་ཨ་མོ་ཆུའི་ལམ་འདི་གནས་སྟངས་སྐྱོ་དྲགས་སྦེ་ཐོན་ཡོདཔ་ཨིན་མས། དེ་མ་ཚད་ལམ་འདི་གུ་ལས་ཉིནམ་རེ་ཆད་ར་སྣུམ་འཁོར་བརྒྱ་ལས་བཅད་དེ་མ་ཆད་པར་ར་རྒྱུན་འགྲུལ་འཐབ་དོ་ཡོད་མི་འདི་གིས་ལམ་ཉམས་བཅོས་འབད་ནི་འདི་ལཱ་ཁག་བཏང་སྟེ་འདུག། ན་ཧིང་གནམ་བྱཱར་གྱི་སྐབས་ལུ་ཡང་ལམ་འདི་སྐྱོ་དྲགས་ཐོན་མི་འདི་གིས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པར་ལམ་ཁ་བསྒྱུར་འབད་དེ་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000 བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་མགྱོགས་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གྱིས་འདི་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་འདི་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་ལའིབ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་འདི་གི་ཤུལ་ལས་ནེགསི་གརེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་100000ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunchyabpal.com དང་info@kunchyabpal.com ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4*33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་KV400འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་20ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673 དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་ཌེ་ཊ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་དེ་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གྱིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་དེ་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་ལའིབ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ནེགསིཊ་གརེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་འབུམ་1ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་དེ་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་དེ་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunkhyabpal.com དང་info@kunkhyabpal.com ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་ཁྲུས་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བརྒྱ་ཁྲུས་ཚོགས་འཁོར་དང་གྲུབ་དབང་མཆོག་གི་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་20ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོན་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་0919315393དེ་ལས་སྨན་བྱིན་མི་དང་གཅིག་ཁར་091829262264ནང་ལུ་འབྲེལ་བ་འཐབ་གནང་ཟེར་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་དེ་འགན་འཛིན་གྲྭ་ཚང་སྦེ་སྒོ་འབྱེད་མཛད་གནང་ཡི། ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་སློབ་སྟོན་གྱི་མཁས་རིག་ལྷན་ཚོགས་ཅིག་གཞི་བཙུགས་འབད་ནི་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་དེ་འགན་འཛིན་གྲྭ་ཚང་སྦེ་སྒོ་འབྱེད་མཛད་གནང་མི་ཁར་ལུ་བླམ་དགེ་འདུན་རྒྱ་མཚོ་ལུ་དབུ་འཛིན་གྱིས་བཀྲ་ཤིས་ལེགས་དར་ཡང་གནང་ནུག། དེ་བཟུམ་སྦེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་མ་ཎི་དུང་སྒྲུབ་དེ་ཡང་གནང་བའི་བསྒང་ར་ཡོདཔ་ད་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ཉིནམ་བཞི་གི་མ་ཎི་དུང་སྒྲུབ་དེ་ནངས་པ་མི་མང་ལུ་བཀའ་དབང་གནང་སྟེ་གྲོལ་ནི་ཨིན་མས། སྤུ་ན་ཁ་བར་པ་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་འཐུང་ཆུ་གི་དཀའ་ངལ་ཐོན་མི་དེ་མགྱོགས་པ་ར་སེལ་ཚུགས་ནི་ཨིན་མས། ཏེ་མི་ཚུ་གི་འཐུང་ཆུ་གི་དཀའ་ངལ་དེ་ཡང་ས་གནས་དེ་ནང་ལུ་མི་གཞིས་ཆགས་མི་དང་མི་རློབས་ཀྱི་གྱངས་ཁ་ཡར་སེང་འགྱོ་ནི་དེ་གིས་ཨིན་ཟེར་བཤད་ཅི། ཨ་ནི་ཨོ་དཀར་ལུངམ་རོང་ཆུ་འདི་སྤུ་ན་ཁ་བར་པ་དང་སྟོད་སྦིས་ས་རྒེད་འོག་གི་མི་སེར་ཚུ་གི་འཐུང་ཆུའི་རྐ་ཨིནམ་ད་རོང་ཆུ་འདི་བར་པ་རྒེད་འོག་ལྟེ་བ་ལས་ཀི་ལོ་མི་ཊར་17་དེ་ཅིག་གི་ས་ཁར་ཨིན་མས། ཏེ་ཆུའི་རྐ་འདི་གཡུས་ཚན་ཚུ་ལས་ལམ་ཐག་རིང་སུ་ཅིག་ཁར་རྡོ་རོགས་ནང་ལས་བཏོན་ཏེ་ཡོདཔ་ལས་དུས་རྒྱུན་ཆུའི་རྐ་འདི་འཛིན་སྐྱོང་འབད་ཚུགས་པར་ལཱ་ཁག་འདུག་ཟེར་བཤད་ཅི། དེ་དང་གཅིག་ཁར་ས་གནས་ནང་འཐུང་ཆུའི་དཀའ་ངལ་སྦོམ་སྦེ་ཡོདཔ་ལས་གཡུས་ཁའི་མི་སྒོམ་ཆེན་ཟེར་མི་ཅིག་གིས་སྤུ་ན་ཁ་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབདཝ་དང་གཅིག་ཁར་ཆུའི་རྐ་ཡོད་སར་གནས་སྟངས་ག་དེ་སྦེ་ཡོདཔ་ཨིན་ན་བལྟ་བར་འཁྱིད་ནུག། དེ་ཁར་ཆུའི་རྐ་ཁར་ཆུ་ལངམ་སྦེ་ཡོད་རུང་ཆུ་དུང་ཆུང་སུ་ཡོད་མི་དང་ཧེ་མའི་ལོ་ཚུ་ནང་ལས་ས་གནས་ནང་གཞིས་གསརཔ་འོང་མི་དང་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དེ་གིས་འཐུང་ཆུའི་དཀའ་ངལ་འདི་ཐོན་ཡོདཔ་སྦེ་བཤད་ཅི། ག་ར་སྦོམ་ཆུ་མི་ཚུ་རྩ་སྒོ་ཆུ་སྦོམ་ཡོད་སར་འགྱོ་ཆུ། དེ་ལས་རྩ་སྒོ་གཞན་ཁ་ཚུ་ལྟེམ་ལྟེམ་སྦེ་སྦེ་ཏེ་ད་ཨ་ནི་སྦེ་འོས་པ་རྐྱབ་འཐུང་སྟེ་ཡོད་ཟེར་ཞུ་ནི། ཧེ་མ་ལས་ཡར་ལས་མར་ཆུ་འདི་ལངམ་སྦེ་མིན་ནུག་ས་ཏེ་གོ་ན་མི་རློབས་མང་བའི་ངང་ལས་འདི་ཧེང་སྐལ་ར་མི་ལངམ་མས་ལགས། དེ་ལས་ཕྱི་ནང་སྡོད་མི་འབད་རུང་ཡང་ཏེ་ཉ་ཉུང་ཙམ་མས་ལགས། ཏེ་ཁྱེད་ཀྱི་ཕྱི་ནང་ཆུ་ལངམ་སྦེ་མིན་ནུག། ཏེ་ང་བཅས་སྤོ་འགྱོ་ནི་ཟེར། ཏེ་རོགས་སྤོ་འགྱོ་ནི་ཟེརཝ་ད་ར་ཏེ་ཐོ་འདི་ང་བཅས་ར་སྦྱིན་བདག་གུ་ཕོགཔ་མས་ཟེར་ཞུ་དོ་ལགས། ཏེ་ཁྲིག་ཁྲི་སྦེ་ར་ཏེ་ཕྱི་ནང་སྡོད་མི་ཚུ་ལུ་ཏེ་ཇ་གི་ཤོག་གུ་ཐོནམ་མས་ལགས། ང་བཅས་ལག་ལེན་འཐབ་ནི་འབད་རུང་ཏེ་ད་རུང་བཟའ་ཚང་ཆུང་སྦེ་འབད་བ་ཅིན་ཏེ་ལངམ་མས་ལགས། ཏེ་རང་ཨ་ལུ་ཡོད་པའི་ངང་ལས་ཏེ་མི་ལངམ་མས་ཟེར་ཞུ་དོ་ལགས། ཆུ་འདི་གི་ཐད་ཁར་ལྷོདཔ་ད་ལུ། ཏེ་ད་མི་སེར་ཁ་ཐུག་ལས་ང་བཅས་ལུ་ཏེ་ད་ཆུ་འདི་ཏེ་ད་གྷན་ཊ་24་དུས་ཆུ་ཚོད་24་ཏེ་དགོཔ་སྦེ་ར་ཏེ་ད་སྤྱི་འོག་ནང་ལས་ཕར་འཛོམས་འདུ་རེ་རྐྱབ། དེ་ལས་རྒེད་འོག་ནང་ལས་ཕར་འཛོམས་འདུ་རེ་རྐྱབ་སྦེ་ར་མི་སེར་ཁ་ཐུག་ལས་ཏེ་ད་ཆུ་འདི་དགོཔ་སྦེ་ར་ཨ་ནི་སྦེ་ཨེབ་ཨེབ་ས་ར་ཨ་ནི་སྦེ་པེ་རེ་ཤར་བྱིན་ཏེ་གི་སྦེ་ར་ཡོད་ཟེར་ལགས། ཨིན་རུང་ཆུ་དུང་བཙུགས་ནི་གི་དོན་ལས་ཆུའི་རྐ་ཁ་ཚུན་འཁོར་ལམ་བསལ་ཏེ་ཡོདཔ་ལས་ད་ལས་ཕར་འཐུང་ཆུ་གི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། འཁོར་ལམ་དེ་ཡང་ན་ཧིང་སྤྱི་ཟླ་4་པའི་ནང་ལས་བསལ་ནི་འགོ་བཙུགས་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་93་གནས་པའི་ལས་འགུལ་དེ་གི་དོན་ལུ་ཆུ་དུང་ཀི་ལོ་མི་ཊར་17་དེ་ཅིག་སའི་འོག་ལུ་བཙུགས་དགོཔ་སྦེ་ཨིནམ་ད་ད་རེས་ལས་འགུལ་གྱི་ལཱ་བརྒྱ་ཆ་80་དེ་ཅིག་མཇུག་བསྡུ་ཡོདཔ་ཨིན་མས། ལས་འགུལ་དེ་གི་དོན་ལུ་མ་དངུལ་ཚུ་འཛམ་གླིང་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་ནུག། ཏེ་དེ་བཞིན་འཐུང་ཆུའི་ལས་འགུལ་གྱི་ལཱ་འདི་དུས་ཅི་སྤྱི་ཟླ་10་པའི་ནང་མཇུག་བསྡུ་དགོཔ་ཅིག་ཨིན་རུང་ལཱ་གི་འཆར་གཞི་བསྒྱུར་བཅོས་འབད་དགོཔ་ཐོན་མི་དེ་གིས་ཞག་དུས་བྱིན་མི་གི་དུས་ཚོད་ལས་ཕྱིས་སོཔ་ཨིན་མས། ཏེ་ད་དུས་ཡུན་འགྱངས་ཏེ་གི་སྦེ་ཟེར་འབདཝ་ད་ཏེ་གནམ་མེད་ས་མེད་ཏེ་ད་ཕར་ལོག་ཁར་ལོག་བསྐྱལ་ཏེ་གི་སྦེ་འདི་ཏེ་དེ་སྦེ་མི་ལུས་འོང་ཟེར་ལགས། ཏེ་ང་བཅས་རའི་རེ་བ་འབད་བ་ཅིན་ཏེ་2026་གི་ལོ་ཕྱེད་ཀ་དེམ་ཅིག་ཁ་ལས་ཆུ་འདི་ནཱ་ལྷོད་དེ་གི་སྦེ་ཏེ་མི་སེར་ལུ་འཐུང་ནི་གི་གོ་སྐབས་མི་ཐོབ་ག་ཟེར་ཏེ་རེ་བ་དེ་སྦེ་བསྐྱེད་དེ་གི་སྦེ་ཡོད་ཟེར་ལགས། ཏེ་ད་རེས་འཐུང་ཆུ་འོང་མི་དེ་གིས་མི་སེར་ཚུ་ལུ་ལང་མི་ཚུགས་དོ་ཡོདཔ་ལས་མི་ཚུ་གིས་ཧོད་སྦོམ་ནང་ཆུ་བསིལ་བཞག་དོ་ཡོདཔ་ཨིན་མས། ཨིན་རུང་ཤུལ་མའི་ཟླཝ་དག་པ་ཅིག་ནང་འཐུང་ཆུའི་ལས་འགུལ་འདི་མཇུག་བསྡུ་བའི་སྒང་ལས་བར་པ་དང་སྟོད་སྦིས་ས་རྒེད་འོག་ནང་ལུ་མི་རློབས་སྟོང་ཕྲག་10་ལྷགཔ་ཅིག་ལུ་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། ད་རུང་འཐུང་ཆུ་དེ་ནང་ལས་སློབ་གྲྭ་བཞི་དང་མཐོ་རིམ་སློབ་གྲྭ་གཅིག་དེ་ལས་ཨ་ནེམ་གྲྭ་ཚང་གཅིག་དང་ཉེ་འདབས་ཀྱི་གཞུང་གི་ཡིག་ཚང་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ནཱ་ཨོ་དཀར་ལུངམ་གི་རོང་ཆུ་ལས་མར་ཏེ་ད་སྟོདཔ་རྒེད་འོག་དང་འབབ་རྒེད་འོག་གཉིས་ཀྱི་ནང་ལུ་ཏེ་ད་ཁག་བདུན་དེ་ཅིག་ནང་ལས་མར་འཐུང་ཆུ་འདི་ཚུ་ཡང་ད་ལྟོ་ཡང་བཀྲམ་སྤེལ་འབདཝ་འབད་ས་ར་འདུག་ཟེར་ཞུ་ནི། ཏེ་ཨིན་དེ་ར་འབད་ས་ཅི་རུང་ད་ལྟོ་ཡང་ཆུ་གི་ཚད་གཞི་འདི་ཏེ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་ནཱ་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་མ་འོངས་པའི་གི་ནང་ལུ་ཏེ་ཆུ་འཛིན་སྐྱོང་གི་ལམ་ལུགས་དང་ཏེ་ཆུ་བཀྲམ་སྤེལ་གྱི་སྒྲིག་གཞི་འདི་ཚུ་ར་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ལག་ལེན་འཐབ་འགྱོ་ཅི་འབད་བ་ཅིན་མ་འོངས་པའི་གི་ནང་ལུ་ཆུ་འདི་ག་དེམ་ཅིག་ར་བཀྲམ་སྤེལ་འབད་དགོ་དེ་འབད་ས་ཅི་རུང་ནཱ་ཀ་ཁ་ལས་ཆུ་མ་ལང་མི་གི་ཚ་གྱང་འདི་མེད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ལོ་2023ལུ་ཨོསི་ཊྲེ་ལི་ཡ་གི་ས་གནས་ཀེན་བེ་ར་ལུ་འབྲུག་པའི་གི་ཨམ་སྲུ་ཅིག་བསད་ཡོད་པའི་ཉེས་པ་ལུ་བརྟེན་ཏེ་ཨོསི་ཊྲེ་ལི་ཡ་ཀེ་པི་ཊལ་ཊེ་རི་ཊོ་རི་ཟེར་མི་མངོན་མཐོ་ཁྲིམས་ཀྱི་འདུན་ས་ལས་སྲི་ལང་ཀ་ལས་ཨིན་མི་སྐྱེས་ལོ་31ལང་མི་ཕོ་སྐྱེས་ཅིག་ལུ་བཙོན་ཁྲིམས་ལོ་30བཀལ་ནུག། ཏེ་ཨེ་བི་སི་ཟེར་མི་གནས་ཚུལ་ལས་ཁང་དང་འཁྲིལ་བ་ཅིན་ཧི་མ་ལ་ཡའི་སེམས་ཅན་གྱི་གླིང་ག་ནང་ལུ་ལཱ་འབད་མི་ཉེས་ཅན་ཕོ་སྐྱེས་དེ་གིས་འབྲུག་པའི་གི་ཨམ་སྲུ་དེ་མཛོད་ཁང་གི་ཁང་མིག་ཅིག་ནང་ལུ་གྱི་སོབ་སྟེ་བསད་ནུག་ཟེར་ཨིན་མས། ཏེ་དེ་དང་གཅིག་ཁར་ཨོསི་ཊྲེ་ལི་ཡ་གི་ཁྲིམས་སྲུང་འགག་པ་ཚུ་གིས་ཚེ་འདས་འབྲུག་པའི་ཨམ་སྲུ་དེ་གི་ཕུངམ་དེ་གླིང་ག་གི་ཉེ་འདབས་ལུ་ཡོད་པའི་མཛོད་ཁང་ནང་ལས་ཐོབ་ཡོདཔ་ཨིན་མས། སློབ་སྟོན་གྱི་མཁས་རིག་ལྷན་ཚོགས་དེ་འབྲུག་ཤེས་ཚད་དང་མཁས་རིག་ཚོགས་སྡེ་གི་འོག་ལུ་གཞི་བཙུགས་འབད་ནི་ཨིན་མས། ཏེ་དེ་ཡང་སློབ་དཔོན་ཚུ་གི་མཁས་རིག་དང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་ཨིན་མས། ཏེ་ཚོགས་སྡེ་གིས་ཁག་འབག་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཙུགས་ནི་གི་དོན་ལུ་ཁོང་གི་ལྕོགས་གྲུབ་དང་རིག་རྩལ་ཚུ་ཆོས་ཚན་དང་འཁྲིལ་ཏེ་ཆོས་རྒྱུགས་ལེན་འོང་ཟེར་ཨིན་མས། ད་འོས་འབབ་འདི་ག་གིས་ཐོབ་ག་ག་གིས་མི་ཐོབ་ག་ད་ཅི་ང་ཞུ་ཡི། ཏེ་ང་བཅས་ལྷན་ཁག་གི་འོག་ལས་ད་ལྟོ་ཕྱག་ལཱ་གནང་སྟེ་གིས་སྦེ་ནེ་ཤ་ནཱལ་ཊི་ཅིང་སར་བིསི་ཟེར་ང་བཅས་ཀྱིས་བཟོ་སྟེ་ཡོད་ལགས། ཏེ་ནེ་ཤ་ནཱལ་ཊི་ཅིང་སར་བིསི་ད་ནང་འདི་ང་བཅས་ཨར་སི་ཨེསི་སི་ནང་ལས་ནཱ་བ་ཞུ་ཞིནམ་ལས་ད་ཨར་སི་ཨེསི་སི་ནང་ང་བཅས་ཀྱི་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་ཟེར་མི་འདི་ཧེ་མ་འགོ་བཙུགས་དགོ་ཟེར་ཞུ་ནི་ལགས། ནཱ་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་འདི་ད་བི་ཀིའུ་པི་སི་ཨེ་གིས་བཟོཝ་ཨིན་ཟེར་ཞུ་ནི་ལགས། ད་ནི་ད་ཁོང་གིས་ད་ཨར་སི་ཨེསི་སི་གིས་ནཱ་བ་གནང་དོ་བཟུམ་སྦེ་ར་ང་བཅས་ཀྱི་ད་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་གྱི་དོན་ལུ་ད་སློབ་དཔོན་འདི་ཚུ་གི་ཀམ་པི་ཊེན་སི་ག་དེ་སྦེ་དགོ་ཁོང་ར་གི་རིག་རྩལ་འདི་ཚུ་ག་བཟུམ་དགོ་ག་ཟེར་མི་འདི་ང་བཅས་ཊི་ཅིང་པོརོ་ཕེ་ཤ་ནཱལ་ཀའུན་སིལ་གྱིས་བཟོ་འོང་ཟེར་ཞུ་ནི་ལགས། ཊི་ཅར་པོརོ་ཕེ་ཤ་ནཱལ་ཀའུན་སིལ་གྱི་པོརོ་གརམ་ཨོ་ཕི་སརསི་འདི་ཚུ་ང་བཅས་ཀྱིས་རི་ཀུ་རུཊ་འབད་ཚརཝ་ཅིག་ཨིན་ལགས། ད་རེས་པདྨ་དགའ་ཚལ་མགར་ས་ཁོངས་ལུ་ཀོ་ཕི་གི་ཐོན་ཤུགས་ཚུ་བསྡུ་ཚར་ཏེ་ཡོདཔ་ཨིན་མས། ཏེ་ད་ལས་ཕར་གཡུས་ཚན་འདི་ནང་ལུ་སོ་ནམ་པ་ཚུ་གིས་ཀོ་ཕི་ལུ་བརྟེན་ཏེ་འོང་འབབ་ཐེབས་བཟོ་ཚུགས་པའི་གི་རེ་བ་འདུག། ད་རེས་མགར་ས་གཡུས་ཚན་ནང་ཀོ་ཕི་གི་ཐོན་ཤུགས་འགོ་དང་པ་བསྡུཝ་ཨིན་མས། ཏེ་ཀོ་ཕི་ཤིང་ཁ་ལས་རྡོག་མ་བཏབ་པའི་ཤུལ་ཉིནམ་ནང་སྐམ་བཞག་དགོཔ་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཀོ་ཕི་གི་ལཱ་འདི་འབདཝ་འཇམ་ལས་མི་རྒན་ཤོས་ཚུ་གིས་ཡང་འབད་ཚུགས་པས་ཟེར་བཤད་ཅི། ཏེ་དུས་ཅི་ར་སོ་ནམ་པ་ཚུ་གིས་ཀོ་ཕི་གི་རྡོག་མ་ཊོན་ཕྱེད་དེ་ཅིག་བཏོན་ཚུགས་པའི་རེ་བ་འདུག། མའུན་ཊེན་ཀོ་ཕིའི་ས་ནང་ལས་འགོ་དཔོན་ཚུ་ང་བཅས་གཡུས་ཁར་འོང་སྟེ་ཡོདཔ་ལས་ད་རེས་ང་བཅས་ཀྱིས་ཀོ་ཕི་བཙོང་ནི་གི་དོན་ལུ་ཚོང་ལམ་བལྟ་དགོཔ་མིན་ནུག། ཏེ་ཀོ་ཕི་གི་ལཱ་འདི་གཞན་མི་སོ་ནམ་གྱི་ལཱ་ཚུ་དང་ཕྱདཔ་ད་ལཱ་ཁག་མེདཔ་ལས་ད་ལས་ཕར་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། ང་བཅས་ལོ་ན་རྒས་ཏེ་འབད་རུང་གཞན་མི་གཡུས་ཁའི་ཆ་རོགས་ཚུ་ལུ་ཀོ་ཕི་གི་ལཱ་འབད་དགོ་པས་སླབ་དོ། དེ་ཡང་གཞན་མི་ཤིང་འབྲས་ཚུ་དང་ཕྱདཔ་ད་རྡོག་མ་བཏབ་པར་དུས་ཚོད་ལེ་ཤ་མི་འགོར་བས། ཏེ་ཀོ་ཕི་གི་ཤིང་འདི་རྡོག་མ་བཏགས་ནི་གི་དོན་ལས་ལོ་གསུམ་དང་བཞི་དེ་ཅིག་ལས་བརྒལ་མི་འགོར་དོ་ཡོདཔ་ཨིན་མས། དེ་གིས་སྦེ་ད་རེས་མགར་ས་གཡུས་ཁའི་མི་ཚུ་གིས་ཚལ་ལུ་ཤིང་ཚུ་སྐམ་སྟེ་ཤི་མི་ཚུ་ནང་ཀོ་ཕི་བཙུགས་དོ་ཡོདཔ་ཨིན་མས། དེ་དང་གཅིག་ཁར་ལོ་དག་པ་ཅིག་གི་ཧེ་མ་གཞུང་གི་ཁ་ཐུག་ལས་ཡང་མི་སེར་ཚུ་ལུ་ཀོ་ཕི་གི་ལྕངམ་ཚུ་རྒྱབ་སྐྱོར་སྦེ་བྱིན་ཡོདཔ་མ་ཚད་ལཱ་འབད་ཐངས་ཚུ་ཡང་སྟོན་བྱིན་ནུག། ཏེ་འགོ་དང་པ་ཀོ་ཕི་གི་ལཱ་འབད་བའི་སྐབས་ཐོན་ཤུགས་དེ་ཅིག་ར་མེད་པར་མི་ཚུ་ལཱ་འབད་ནི་གི་སེམས་ཤུགས་ཉམས་ཏེ་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་ཚོང་འབྲེལ་གྱི་ཐད་ཁོང་གིས་ཆ་རོགས་འབད་ནི་སྦེ་སླབ་སྟེ་ཡོདཔ་ལས་མི་ཚུ་གིས་ལྕངམ་ཚུ་ཁོང་ར་གིས་བཙུགས་ནི་སྦེ་འགོ་བཙུགས་ནུག། ཏེ་ད་རེས་ཁྱིམ་གུང་པ་10ལྷགཔ་ཅིག་གིས་ཀོ་ཕི་གི་ལཱ་ཚུ་འབད་དོ་ཡོདཔ་མ་ཚད་ཀོ་ཕི་གི་ཐོན་ཤུགས་དང་པ་འདི་ནང་ལས་འོང་འབབ་བཟོ་ཚུགས་པའི་རེ་བ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལ་ཀི་པེམ་གྱི་ཁ་རྗེ་རྒྱན་ཤོག་ནང་ལུ་གྲལ་ཁར་གཏོགས་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ད་ཅི་ཆུ་ཚོད་ཕྱེད་དང་6ཚུན་ཏེ་སྡེ་ཚན་དང་པའི་ནང་ལུ་མི་31000ལྷགཔ་ཅིག་གིས་ཐོ་བཀོད་འབད་དེ་འདུག། ཏེ་སྡེ་ཚན་དང་པའི་ནང་ལུ་མི་50000ལངམ་ཅིག་སྡེ་ཚན་གཉིས་པ་འདི་སྒོ་ཕྱེ་ནི་ཨིན་མས། ཏེ་སྡེ་ཚན་ནང་ལུ་ཐོ་བཀོད་འབད་ནི་གི་དུས་ཚོད་འདི་སྤྱི་ཚེས་16གི་ཕྱི་རུ་ཆུ་ཚོད་8ཚུན་བཞག་ནི་ཨིན་པས་བཤད་ཅི། གལ་སྲིད་སྡེ་ཚན་གཅིག་ནང་ལུ་མི་1000ལས་ཉུང་སུ་ཐོན་པ་ཅིན་སྡེ་ཚན་འདི་ཆ་མེད་བཏང་ཞིནམ་ལས་ཐོ་བཀོད་འབད་མི་ཚུ་ལུ་མ་དངུལ་འདི་ལོག་སྒྲིག་གེ་ དངུལ་ཁང་ནང་ལུ་བཙུགས་བཏང་ནི་མས། ཏེ་སྡེ་ཚན་འདི་ནང་ལུ་ཐོ་བཀོད་འབད་མི་གི་གྱངས་ཁ་འདི་999ལས་49999ཚུན་རྐྱངམ་ཅིག་ཐོན་པ་ཅིན་སྡེ་ཚན་འདི་ནང་ལས་བསྡུ་ལེན་འབད་མི་གི་དངུལ་ཚུ་མི་ཚུ་ལུ་དངུལ་ཀྲམ་འབུམ་རེ་སྦེ་ག་དེམ་ཅིག་ལུ་ཁྱབ་ཚུགསཔ་ཅིག་བྱིན་ནི་ཨིནམ་ད་ཏེ་དེ་གི་ལྷག་ལུས་འདི་རྒྱལ་ཡོངས་དུས་ཆེན་གྱི་ཚོགས་ཆུང་ལུ་བྱིན་ནི་ཨིནམ་སྦེ་བཤད་ཅི། ཏེ་རྒྱུན་ཤོག་ལས་རིམ་འདི་ནང་ལུ་སྒྲིག་བཀོད་དངུལ་ཁང་དང་མའི་བྷུ་ཊཱན་ཨེཔ་གིས་དོན་གཅོད་འབད་བའི་གི་ཤུལ་ལུ་lucky.bt ཟེར་མི་ཡོངས་འབྲེལ་རིམ་ལུགས་བརྒྱུད་དེ་བཅའ་མར་གཏོགས་ཚུགས་ནི་མས། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་དེ་འགན་འཛིན་གྲྭ་ཚང་སྦེ་སྒོ་འབྱེད་མཛད་གནང་ཡི། ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་སློབ་སྟོན་གྱི་མཁས་རིག་ལྷན་ཚོགས་ཅིག་གཞི་བཙུགས་འབད་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་ཏེ་ཁྱིམ་ལཱ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཏེ་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་མཆོད་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གི་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་21ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ས་ཆ་བཙུགས་ཞིནམ་ལས་ཀི་ལོ་མི་ཊར་འབུམ་གཅིག་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་ སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་179275888ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892622642ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་ཁྱབ་དཔལ་ཟེར་མི་ལའིཕ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གྱིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་འདི་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་ལའིཕ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ནེགསཊ་གི་རེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་100000ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ kunchapel.com དང་info@kunchapel.com ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཟི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཟི་བི་ཤཱན་གྱི་ཊའི་ཊལ་ཟེར་ཡོདཔ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ཏེ་ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་ཏེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་ཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་ཡང་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གིས་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་ངོ་རྐྱང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚང་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་ངོ་རྐྱང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རིས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་ཏེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་འདི་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་དགོ་ནི་ཨིན་པས། ཏེ་ཞག་དང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ། ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་ཏེ་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐེབས་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ནཱ་པར་རིས་འདི་ཚུ་ང་བཅས་ར་གི་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གི་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨིན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གི་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གི་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས། ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་ དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲགཔ་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་དེ་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་དེ་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་འབད་ཡི་ག་དེ་ཚུ་ཨ་ནི་སྦེ་སྟོན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་དེ་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ནག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བཞག་སྟེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་པོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་སྡོད་པ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཡོད་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཨར་ཊིསཊ་གི་སོ་ལོ་ཨེག་ཛི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་འདི་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་ཐོབ་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་ཐོབ་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལས་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནི་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་ དེ་ལས་ཁ་ཐུག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན། ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན། འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏང་མས་ལགས། དེ་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་ཅིག་མེད་དེ་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབད་བ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་རིས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རིས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་སག་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད། བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷག་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ། ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཅིག་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་མི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་ཏེ་དགོཔ་ཅིག་འདི་ནང་ལས་ཐོནམ་ཨིན་མས། ད་རིས་ང་བཅས་ར་གི་ས་གི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲིཝ་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་བཅུ་ཐམ་བཅུ་གཅིག་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500 འགྱོ་འགྱོཝ་འདི་ཚུ་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40 ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱེན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100 འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཟི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་ངོ་རྐྱང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིནསི་པའི་རེ་ཤཱན་ཟེར་སླབ་ནི་འབདཝ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིནསི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེ་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཙི་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13ནང་ལུ་ལོ་16སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷམ་པ་མ་འདྲཝ་13ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གི་སྦེ་ལོ་6ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གི་ད་ལཱ་གི་ཉམས་མྱོང་ཐོབ་དགོ་པས་པ་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་ དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞགཔ་ཨིན་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གི་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་མཛད་དེ་གི་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་ཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་གྱལ་ཨིན་ན་གུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་དེབ་རེ་བཞེངས་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོདཔ་ཨིན་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མར་ཨའུ་ཚོ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ནུག། ཨ་ནི་གཅིག་གྲུབ་ཚར་སོང་ནུག་ལོ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཙི་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་འབད་འབད་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་ནི་འདི་ཨིན་ཟེར་ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ཏེ་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚོ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་ཀ་ཝང་ལྗང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཟེར་བཏང་བཏུབ་པས། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100་གི་ས་ཁར་ཡོད་པའི་སེར་ཁེལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13་གི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10་གིས་དེ་འཕྲོ་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་འདི་སྤྱི་ཟླ་11་པའི་གི་སྤྱི་ཚེས་11་ལུ་དམིགས་བསལ་གྱི་ལའིབ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ནེགསི་གརེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་100000་ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12་པའི་གི་སྤྱི་ཚེས་17་ཕྱི་རུ་ཆུ་ཚོད་7་གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunkhyabpal.com་དང་info@kunkhyabpal.com་ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12་པའི་གི་སྤྱི་ཚེས་26་ཕྱི་རུ་ཆུ་ཚོད་4་གི་ནང་འཁོད་erecruit.bt.bt་གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434་དང་ཐད་ཀར་ཨང་4്་ཀླད་ཀོར་33་དེ་ལས་www.bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་བཀལ་བའི་ཞིབ་དཔྱད་འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12་པའི་གི་སྤྱི་ཚེས་17་ལས་20་ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000་སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12་པའི་སྤྱི་ཚེས་22་ལས་ཉིན་གྲངས་16་གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772་3731་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12་པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་10་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12་པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt་ནང་དང་སྤྱི་ཟླ་12་པའི་གི་སྤྱི་ཚེས་2་ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673་དང་1716་0482་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་12་ཀྱི་རིང་ལུ་ཏི་རུ་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་18་ཀྱི་རིང་ལུ་ཏི་རུ་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es་གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18་ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲས་ཁྲ་དངུལ་ཀྲམ་1999་དང་1499་1299་དང་999་དང་999་དང་999་དེ་ལས་777་ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12་པའི་གི་སྤྱི་ཚེས་6་ལས་17་ཚུན་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700་དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12་པའི་གི་སྤྱི་ཚེས་21་ལས་ཉིན་གྲངས་བདུན་གྱི་རིང་ གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བྱབས་ཁྲུས་ཚོགས་འཁོར་དང་གྲུབ་དབང་མཆོག་གི་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་20ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ས་ཆ་བཙུགས་ཞིནམ་ལས་ཀི་ལོ་མི་ཊར་འབུམ་གཅིག་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་ཨིས་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་179275888ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་སྒྲུབ་སྡེ་ཁག་དགོན་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་178000369གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་ 914829968881 དང་སྨན་གཡོགམ་དང་གཅིག་ཁར་ཀླད་ཀོར་ 199317153993 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་ 182926226442 ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་དེ་འགན་འཛིན་གྲྭ་ཚང་སྦེ་སྒོ་འབྱེད་མཛད་གནང་ཡི། ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་གྱི་ལམ་ལུགས་གསརཔ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་སྦེ་ཡོད་མི་དང་བསྟུན་ཏེ་ཚོང་ལཱ་འབད་མི་ཚུ་གིས་གཞུང་ལུ་ཁྲལ་ཐེབས་བཀལ་ནི་མེདཔ་ཅིག་འབད་དགོ་པའི་གི་ཞུ་བ་འབདཝ་ཨིན་མས། ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་སློབ་སྟོན་གྱི་མཁས་རིག་ལྷན་ཚོགས་ཅིག་གཞི་བཙུགས་འབད་ནི་ཨིན་མས། དཔེ་སྟོན་གྱི་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་ཡོད་མི་དེ་འགན་འཛིན་གྲྭ་ཚང་སྦེ་སྒོ་འབྱེད་མཛད་གནང་བའི་ཁར་བླམ་དགེ་འདུན་རྒྱ་མཚོ་ལུ་དབུ་འཛིན་གྱི་བཀྲ་ཤིས་ལེགས་དར་ཡང་གནང་ནུག། དེ་བཟུམ་སྦེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་མ་ཎི་དུང་སྒྲུབ་དེ་ཡང་གནང་མི་ག་ར་ཡོདཔ་ད་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་ཉིན་གྲངས་བཞི་གི་རིང་ལུ་མ་ཎི་དུང་སྒྲུབ་གནང་མི་དེ་ནངས་པ་མི་མང་ལུ་བཀའ་དབང་གནང་སྟེ་གྲོལ་ནི་ཨིན་མས། སྤུ་ན་ཁ་བབ་རྒེད་འོག་ནང་ལུ་ལོ་ངོ་བཅུ་ཕྲག་ལས་བཅད་དེ་འཐུང་ཆུ་གི་དཀའ་ངལ་ཐོན་མི་དེ་མགྱོགས་པ་ར་སེལ་ཚུགས་ནི་ཨིན་མས། ཏེ་མི་ཚུ་གི་འཐུང་ཆུ་གི་དཀའ་ངལ་དེ་ཡང་ས་གནས་དེ་ནང་ལུ་མི་གཞིས་ཆགས་མི་དང་མི་རློབས་ཀྱི་གྱངས་ཁ་ཡར་སེང་འགྱོ་ནི་དེ་གིས་ཨིན་ཟེར་བཤད་ཅི། ཨ་ནི་ཨོ་ཁ་ལུམ་རོང་ཆུ་འདི་སྤུ་ན་ཁ་བབ་དང་སྟོད་བི་ས་རྒེད་འོག་གི་མི་སེར་ཚུ་གི་འཐུང་ཆུའི་རྐ་ཨིནམ་ད་རོང་ཆུ་འདི་བབ་རྒེད་འོག་ལྟེ་བ་ལས་ཀི་ལོ་མི་ཊར་17་དེ་ཅིག་གི་ས་ཁར་ཨིན་མས། ཏེ་ཆུའི་རྐ་འདི་གཡུས་ཚན་ཚུ་ལས་ལམ་ཐག་རིང་སུ་ཅིག་ཁར་རྡོ་རོགས་ནང་ལས་བཏོན་ཏེ་ཡོདཔ་ལས་དུས་རྒྱུན་ཆུའི་རྐ་འདི་འཛིན་སྐྱོང་འབད་ཚུགས་པར་ལཱ་ཁག་འདུག་ཟེར་བཤད་ཅི། དེ་དང་གཅིག་ཁར་ས་གནས་ནང་འཐུང་ཆུའི་དཀའ་ངལ་སྦོམ་སྦེ་ཡོདཔ་ལས་གཡུས་ཁའི་མི་སྒོམ་ཆེན་ཟེར་མི་ཅིག་གིས་སྤུ་ན་ཁ་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབདཝ་དང་གཅིག་ཁར་ཆུའི་རྐ་ཡོད་སར་གནས་སྟངས་ག་དེ་སྦེ་ཡོདཔ་ཨིན་ན་བལྟ་བར་འཁྱིད་ནུག། དེ་ཁར་ཆུའི་རྐ་ཁར་ཆུ་ལངམ་སྦེ་ཡོད་རུང་ཆུ་དུང་ཆུང་སུ་ཡོད་མི་དང་ཧེ་མའི་ལོ་ཚུ་ནང་ལས་ས་གནས་ནང་གཞིས་གསརཔ་འོང་མི་དང་མི་རློབས་ཀྱི་གྱངས་ཁ་ཡར་སེང་འགྱོ་མི་དེ་གིས་འཐུང་ཆུའི་དཀའ་ངལ་འདི་ཐོན་ཡོདཔ་སྦེ་བཤད་ཅི། ག་ར་སྦོམ་འཁྱུ་མི་ཚུ་རྩ་སྒོ་ཆུ་སྦོམ་ཡོད་སར་འགྱོ་འཁྱུ། དེ་ལས་རྩ་སྒོ་གཞན་ཁར་ཚུ་ལྟེམ་ལྟེམ་སྦེ་སྦེ་ཏེ་ད་ཨ་ནི་སྦེ་དགོས་པ་རྐྱབ་འཐུང་སྟེ་ཡོད་ཟེར་ཞུ་ནི། ཧེ་མ་ལས་ཡར་ལས་མར་ཆུ་འདི་ལངམ་སྦེ་མིན་ནུག་ཟེར་ཏེ་གོ་ན་མི་རློབས་མང་སྦེ་ང་ལས་འདི་ཧེང་སྐལ་ར་མི་ལང་མས་ལགས། དེ་ལས་ཕྱི་ནང་སྡོད་མི་འབད་རུང་ཡང་ཏེ་ཉ་ཉུང་ཙམ་མས་ལགས། ཏེ་ཁྱེད་ཀྱི་ཕྱི་ནང་ཆུ་ལངམ་སྦེ་མིན་ནུག། ཏེ་ང་བཅས་སྤོ་འགྱོ་ནི་ཟེར། ཏེ་རོགས་སྤོ་འགྱོ་ནི་ཟེརཝ་ད་ར་ཏེ་ཐོ་འདི་ང་བཅས་ར་སྦྱིན་བདག་གུ་ཕོགཔ་མས་ཟེར་ཞུ་དོ་ལགས། ཏེ་ཁྲིག་ཁྲི་སྦེ་ར་ཏེ་ཕྱི་ནང་སྡོད་མི་ཚུ་ལུ་ཏེ་ཇ་གི་ཤོག་ཁབ་ཐོནམ་མས་ལགས། ང་བཅས་ལག་ལེན་འཐབ་ནི་འབད་རུང་ཡང་ཏེ་ད་རུང་བཟའ་ཚང་ཆུང་སྦེ་འབད་བ་ཅིན་ཏེ་ལང་མས་ལགས། ཏེ་རང་ཨ་ལུ་ཡོད་པའི་ངང་ལས་ཏེ་མི་ལང་མས་ཟེར་ཞུ་དོ་ལགས། ཆུ་འདི་གི་ཐད་ཁར་ལྷོདཔ་ད་ལུ། ཏེ་ད་མི་སེར་ཁ་ཐུག་ལས་ང་བཅས་ལུ་ཏེ་ད་ཆུ་འདི་ཏེ་ད་གྷན་ཊ་24་དུས་ཆུ་ཚོད་24་ཏེ་དགོཔ་སྦེ་ར་ཏེ་ད་སྤྱི་འོག་ནང་ལས་ཕར་འཛོམས་འདུ་རེ་རྐྱབ། དེ་ལས་རྒེད་འོག་ནང་ལས་ཕར་འཛོམས་འདུ་རེ་རྐྱབ་འབད་རུང་མི་སེར་ཁ་ཐུག་ལས་ཏེ་ད་ཆུ་འདི་དགོཔ་སྦེ་ར་ཨ་ནི་སྦེ་ཨེབ་ཨེབ་ས་ར་ཨ་ནི་སྦེ་པེ་རེ་ཤར་བྱིན་ཏེ་གི་སྦེ་ར་ཡོད་ཟེར་ལགས། ཨིན་རུང་ཆུ་དུང་བཙུགས་ནི་གི་དོན་ལས་ཆུའི་རྐ་ཁ་ཚུན་འཁོར་ལམ་བསལ་ཏེ་ཡོདཔ་ལས་ད་ལས་ཕར་འཐུང་ཆུ་གི་དཀའ་ངལ་འདི་སེལ་ཚུགས་པའི་རེ་བ་འདུག། འཁོར་ལམ་དེ་ཡང་ན་ཧིང་སྤྱི་ཟླ་4་པའི་ནང་ལས་བསལ་ནི་འགོ་བཙུགས་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་93་གནས་པའི་ལས་འགུལ་དེ་གི་དོན་ལུ་ཆུ་དུང་ཀི་ལོ་མི་ཊར་17་དེ་ཅིག་སའི་འོག་ལུ་བཙུགས་དགོཔ་སྦེ་ཨིནམ་ད་ད་རེས་ལས་འགུལ་གྱི་ལཱ་བརྒྱ་ཆ་80་དེ་ཅིག་མཇུག་བསྡུ་ཡོདཔ་ཨིན་མས། ལས་འགུལ་དེ་གི་དོན་ལུ་མ་དངུལ་ཚུ་འཛམ་གླིང་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་ནུག། ཏེ་དེ་བཞིན་འཐུང་ཆུའི་ལས་འགུལ་གྱི་ལཱ་འདི་དུས་ཅི་སྤྱི་ཟླ་10པའི་ནང་མཇུག་བསྡུ་དགོཔ་ཅིག་ཨིན་རུང་ལཱ་གི་འཆར་གཞི་བསྒྱུར་བཅོས་འབད་དགོཔ་ཐོན་མི་དེ་གིས་ཞག་སྡོད་བྱིན་མི་གི་དུས་ཚོད་ལས་ཕྱིས་སོཔ་ཨིན་མས། ད་དུས་ཡུན་འགྱངས་ཏེ་གི་སྦེ་ཟེར་འབདཝ་ད་ཏེ་གནམ་མེད་ས་མེད་ཏེ་ད་ཕར་ལོག་ཁར་ལོག་བསྐྱལ་ཏེ་གི་སྦེ་འདི་ཏེ་དེ་སྦེ་མི་ལུས་འོང་ཟེར་ལགས། ཏེ་ང་བཅས་རའི་རེ་བ་འབད་བ་ཅིན་ཏེ་2026གི་ལོ་ཕྱེད་ཀ་དེམ་ཅིག་ཁ་ལས་ཆུ་འདི་ནཱ་ལྷོད་དེ་གི་སྦེ་ཏེ་མི་སེར་ལུ་འཐུང་ནི་གི་གོ་སྐབས་མི་ཐོབ་ག་ཟེར་ཏེ་རེ་བ་དེ་སྦེ་བསྐྱེད་དེ་གི་སྦེ་ཡོད་ཟེར་ལགས། ཏེ་ད་རེས་འཐུང་ཆུ་འོང་མི་དེ་གིས་མི་སེར་ཚུ་ལུ་ལང་མི་ཚུགས་དོ་ཡོདཔ་ལས་མི་ཚུ་གིས་ཧོད་སྦོམ་ནང་ཆུ་བསིལ་བཞག་དོ་ཡོདཔ་ཨིན་མས། ཨིན་རུང་ཤུལ་མའི་ཟླཝ་དག་པ་ཅིག་ནང་འཐུང་ཆུའི་ལས་འགུལ་འདི་མཇུག་བསྡུ་བའི་སྒང་ལས་བབ་དང་སྟོད་བི་ས་རྒེད་འོག་ནང་ལུ་མི་རློབས་10000ལྷགཔ་ཅིག་ལུ་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། ད་རུང་འཐུང་ཆུ་དེ་ནང་ལས་སློབ་གྲྭ་བཞི་དང་མཐོ་རིམ་སློབ་གྲྭ་གཅིག་དེ་ལས་ཨ་ནེམ་གྲྭ་ཚང་གཅིག་དང་ཉེ་འདབས་ཀྱི་གཞུང་གི་ཡིག་ཚང་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ནཱ་ཨོ་དཀར་ལུང་གི་རོང་ཆུ་ལས་མར་ཏེ་ད་སྟོདཔ་རྒེད་འོག་དང་བབ་རྒེད་འོག་གཉིས་ཀྱི་ནང་ལུ་ཏེ་ད་ཁག་བདུན་དེ་ཅིག་ནང་ལས་མར་འཐུང་ཆུ་འདི་ཚུ་ཡང་ད་ལྟོ་ཡང་བཀྲམ་སྤེལ་འབདཝ་འབད་ས་ར་འདུག་ཟེར་ཞུ་ནི། ཏེ་ཨིན་དེ་ར་འབད་ས་ཅིག་རུང་ད་ལྟོ་ཡང་ཆུ་གི་ཚད་གཞི་འདི་ཏེ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་ནཱ་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་མ་འོངས་པའི་གི་ནང་ལུ་ཏེ་ཆུ་འཛིན་སྐྱོང་གི་ལམ་ལུགས་དང་ཏེ་ཆུ་བཀྲམ་སྤེལ་གྱི་སྒྲིག་གཞི་འདི་ཚུ་ར་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ལག་ལེན་འཐབ་དོ་ཅིག་འབད་བ་ཅིན་མ་འོངས་པའི་གི་ནང་ལུ་ཆུ་འདི་ག་དེམ་ཅིག་ར་བཀྲམ་སྤེལ་འབད་དགོ་དེ་འབད་ས་ཅིག་རུང་ནཱ་ཀ་ཁ་ལས་ཆུ་མ་ལང་མི་གི་ཚ་གྱང་འདི་མེད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་གྱི་ལམ་ལུགས་གསརཔ་འདི་ཤུལ་མ་གི་ཟླཝ་ནང་ལས་བསྟར་སྤྱོད་འབད་ནི་སྦེ་ཡོད་མི་དང་བསྟུན་ཏེ་ཚོང་ལཱ་འབད་མི་ཚུ་གིས་གཞུང་ལུ་ཁྲལ་ཐེབས་བཀལ་ནི་མེདཔ་ཅིག་འབད་དགོ་པའི་གི་ཞུ་བ་འབདཝ་ཨིན་མས། ཏེ་དེ་ཡང་ཚོང་ལཱ་ལེ་ཤ་ཅིག་ནང་ར་ཧེ་མ་ལས་བཙོང་མ་ཚར་བར་ལུས་མི་ཅ་ཆས་ཚུ་གི་ཁྲལ་འདི་ད་རེས་ཡོད་པའི་གི་ལམ་ལུགས་བརྒྱུད་དེ་བཏབ་ཡོད་རུང་ཁྲལ་གྱི་ལམ་ལུགས་གསརཔ་འདི་ནང་ལུ་ད་རུང་ཁྲལ་ཕོག་ནི་ཨིནམ་ལས་གུ་ཕོག་ནི་མས་ཟེར་བཤད་ཅི། ཅ་ཆས་མང་སུ་སྦེ་བསགས་ཏེ་ཡོད་མི་ཚོང་ལཱ་ཚུ་ཡང་མང་ཤོས་ཅིག་སྣུམ་འཁོར་དང་ལག་བཟོ་དེ་ལས་བརྡ་དོན་འཕྲུལ་རིག་དང་ཅ་ཆས་ཚོང་འབྲེལ་འཐབ་མི་ཚུ་ཡོདཔ་ཨིན་མས། ཏེ་ཚོང་ལཱ་ལེ་ཤ་ཅིག་ནང་ར་ན་ཧིང་དང་གཞེས་ཧིང་ལས་ཉོ་ཡོད་པའི་ཅ་ཆས་ཚུ་ཡོདཔ་ད་དེ་ཚུ་ག་ར་ཁྲལ་བཏབ་ཡོདཔ་སྦེ་ཨིན་མས། ཨིན་རུང་ཁྲལ་གྱི་ལམ་ལུགས་གསརཔ་འདི་ནང་ཧེ་མ་ལས་བསགས་བཞག་ཡོད་པའི་ཅ་ཆས་ཚུ་གུ་ད་རུང་ཁྲལ་བཀལ་ནི་ཨིནམ་ལས་ཅ་ཆས་འདི་ཚུ་གོང་མཐོ་སུ་སྦེ་བཙོང་དགོཔ་ཐོན་ནི་དང་ཅ་ཆས་གསརཔ་ནང་འདྲེན་འབད་མི་ཚུ་གོང་ཁེ་སུ་སྦེ་ཐོབ་ནི་མས་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ལུ་གུ་ཕོག་ནི་མས་ཟེར་ཨིན་མས། ཧེ་མ་ལས་ཊེགསི་བཏབ་ཚར་ཏེ་ཡོད་མི་གི་ཏེ་ཅ་ལ་སི་ཊོག་ལེ་ཤ་ཡོད་པས་ལགས། ཨིན་ཝེན་ཊི་རི་ཟེར་སླབ་མས་མ་པ། ད་ཨ་ནི་ལ་ལུ་གིས་ཏེ་ཡོདཔ་ཅིག་འབུམ་500 700 ཏེ་ཨ་ནི་སྦེ་མ་ཚད་སྦེ་བང་བང་ས་སྦེ་སོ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 ་སྦེ་འདུག་པ་ལགས། ཏེ་ནངས་པ་གནངས་ཚེ་ཇི་ཨེསི་ཊི་འདི་བཀལ་བའི་སྒང་ལས་ཧེ་མ་ལས་ཊེགསི་བཏབ་ཧེ་མ་ལས་ང་བཅས་ཀྱིས་ཁྲལ་བཏབ་ཚར་མི་འདི་གུ་ལུ་ད་རུང་5%ཇི་ཨེསི་ཊི་འདི་བསྡུ་སྦེ་བཀལཝ་ད་ལུ་ཏེ་ང་བཅས་ལུ་སྟབས་མ་བདེཝ་ཏེ་ང་བཅས་ཀྱིས་ཚོང་འབྲེལ་འཐབ་ནི་ནང་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས་ཟེར་ཞུ་ནི་ལགས། ད་ཇི་ཨེསི་ཊི་འདི་འགོ་བཙུགས་ཞིནམ་ལས་ཨོལཌ་སི་ཊོག་གུ་ཇི་ཨེསི་ཊི་ཕོག་ཟེར་མས་པ་ལགས། 5%། དེ་འབད་བའི་སྒང་ལས་ང་བཅས་ཀྱི་ཚོང་འདི་གོང་གནམ་མེད་ས་མེད་འཛེགས་འགྱོ་ནི་མས་པ་ལགས། རྫོང་ད་ཧེ་མ་གི་བི་ཨེསི་ཊི་གུ་ད་རུང་ཇི་ཨེསི་ཊི་བཏབ་པའི་སྒང་ལས་ད་ཚོང་གོང་འཛེགས་འགྱོ་ནི་མས་ལགས། ད་རུང་ཚོང་ལཱ་འབད་མི་ཚུ་དང་འཁྲིལཝ་ད་ཅ་ཆས་ནང་འདྲེན་འབད་བའི་སྐབས་འཛུལ་སྒོ་ནང་ལས་ཁྲལ་བཏབ་དགོ་མི་ལམ་ལུགས་འདི་ཡང་སྟབས་མ་བདེཝ་འདུག་ཟེར་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་ལམ་ལུགས་གསརཔ་འདི་ནང་འཛུལ་སྒོ་ནང་ལས་ཁྲལ་བཏབ་ནིའི་ལམ་ལུགས་འདི་བསྒྱུར་བཅོས་འབད་ཚུགས་པ་ཅིན་ཚོང་པ་ཚུ་ལུ་རྐྱངམ་ཅིག་མེན་པར་ལམ་ལུགས་འདི་བསྟར་སྤྱོད་འབད་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ཅིག་ཨིན་པུཊ་ཇི་ཨེསི་ཊི་ཟེར་མི་ཅིག་པེ་འབད་དགོ་པས། དེ་ལས་ཨེག་སའིཛ་ཊེགསི་ཟེར་མི་པེ་འབད་དགོ་པས། ད་ཨ་ནི་ཊེགསི་པེ་འབདཝ་ད་ལུ་ཨ་ནི་གཉིས་ཀྱིས་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་ནི་ཨིན་ལགས། ད་ཐོ་ག་དེ་ཕོགཔ་མས་ཟེར་བ་ཅིན་ང་བཅས་ཧིའུཇ་ཕཱནཌ་འདི་བོ་ལོག་འགྱོཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་ཕཱནཌ་འདི་བོ་ལོག་འགྱོཝ་མས། ད་ཨ་ནི་གི་ཐབས་ཤེས་འདི་ག་དེ་སྦེ་སྨོ་ཟེར་བ་ཅིན་ད་གཞུང་གིས་ད་ཨ་ནི་གི་ཨེག་སའིཛ་ཊེགསི་དང་ཡང་ཨིན་པུཊ་ཇི་ཨེསི་ཊི་འདི་ཡང་ང་བཅས་པོའིནཊ་ཨོཕ་སེལ་ནང་ག་དེམ་ཅིག་ཨ་ནེམ་ཅིག་ནང་འཁོད་ནང་པེ་འབད་ཚུགས་པ་ཅིན་ད་ཨ་ནི་འབད་བ་ཅིན་ང་བཅས་ལུ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ནི་མས་ཟེར་ཅིག་ཨ་ནི་ཞུ་ནི་ཨིན་ལགས། ཨིན་རུང་འོང་འབབ་དང་ཅ་དམ་ལས་ཁུངས་དང་འཁྲིལཝ་ད་ལམ་ལུགས་གསརཔ་འདི་ནང་ཁྲལ་དགོངས་ཡངས་འདི་བཏང་མི་ཚུགས་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་སྙན་ཞུ་འབད་མི་50དེ་ཅིག་ཐོན་ནུག། འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འཁྲིལཝ་ད་སྙན་ཞུ་འདི་ཚུ་བསྡུ་སྒྲིག་འབད་ཞིནམ་ལས་བློན་ཆེན་ལུ་གསལ་ཞུ་ཕུལ་ཏེ་ཐབས་ལམ་ཅིག་སྟོན་ནི་རྩིས་རྐྱབ་འོང་ཟེར་ཨིན་མས། ད་རིས་ང་ར་གིས་ཁོང་ར་ག་ར་ལས་ལེགས་ཤོམ་སྦེ་ར་ཉན་ཡི་ལགས། ཉན་འབད་ཞིནམ་ལས་ཏེ་ད་འདི་ཁོང་ར་གི་ཧོངས་ལས་ཏེ་མི་བཞི་དེ་ཅིག་མི་ངོམ་ཅིག་བཏོན་ཡི་ལགས། ཚོགས་པ་ཅིག་བཟོ། ཏེ་ང་ར་གིས་འགོ་འདྲེན་འཐབ་ཞིནམ་ལས་ཏེ་ད་མི་རྗེ་བློན་ཆེན་གྱི་སྐུ་མདུན་ལུ་བཅར་ནི་སྦེ་ལགས། དེ་རུང་ད་ཅི་འཐུས་མི་འདི་ཚུ་གིས་ཏེ་འདྲཝ་མ་འདྲཝ་མཛད་ཟེར་སླབ་སྟེ་དེ་འབདཝ་ད་ང་ར་གི་ཧོངས་ལས་འདི་ད་རིས་ཚུན་ཚོད་འདི་གཞུང་གི་ཆ་རོགས་མཛད་ཡི། ག་ཅི་ར་ཞུ་རུང་ཏེ་གཞུང་གི་ཧོངས་ལས་རྒྱབ་སྐྱོར་མཛད་དེ་ཡོད། ནཱ་ཕར་ཡང་ང་ར་རེ་བ་འདི་རུང་ ཏེ་གཞུང་གི་ཧོངས་ལས་ཐབས་ལམ་ཅིག་བཏོན་ཏེ་སྦེ་ངེ་གི་ཚོང་པ་གནོད་པ་རྐྱབ་མི་འདི་ཚུ་ལུ་ཏེ་ཆ་རོགས་ཅིག་འབད་ཚུགས་འོང་ཟེར་བའི་གི་རེ་བ་ཨིན་ལགས། ད་རེས་ཚོང་པ་ལེ་ཤ་ཅིག་གིས་ར་གཞུང་གིས་ཁོང་གི་ཞུ་བ་འདི་ངོས་ལེན་འབད་བའི་རེ་ཆེ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྤྱི་ལོ་2023ལུ་ཨོསི་ཊྲེ་ལི་ཡ་གི་ས་གནས་ཀེན་བྷ་ར་ལུ་སྦེ་འབྲུག་པའི་གི་ཨམ་སྲུ་ཅིག་བསད་དགོ་པའི་ཉེས་པ་ལུ་བརྟེན་ཏེ་Australia Capital Territory ཟེར་མི་མངོན་མཐོ་ཁྲིམས་ཀྱི་འདུན་ས་ལས་སི་རི་ལང་ཀ་ལས་ཨིན་མི་སྐྱེས་ལོ་31ལང་མི་ཕོ་སྐྱེས་ཅིག་ལུ་བཙོན་ཁྲིམས་ལོ་30བཀལ་ནུག། ཏེ་ABC ཟེར་མི་གནས་ཚུལ་ལས་ཁང་དང་འཁྲིལ་བ་ཅིན་ཧི་མ་ལ་ཡའི་སེམས་ཅན་གྱི་གླིང་ག་ནང་ལུ་ལཱ་འབད་མི་ཉེས་ཅན་ཕོ་སྐྱེས་དེ་གིས་འབྲུག་པའི་གི་ཨམ་སྲུ་དེ་མཛོད་ཁང་གི་ཁང་མིག་ཅིག་ནང་ལུ་གྱི་སོབ་སྟེ་བསད་ནུག་ཟེར་ཨིན་མས། དེ་དང་གཅིག་ཁར་ཨོསི་ཊྲེ་ལི་ཡ་གི་ཁྲིམས་སྲུང་འགག་པ་ཚུ་གིས་ཚེ་འདས་འབྲུག་པའི་གི་ཨམ་སྲུ་དེ་གི་ཕུངམ་དེ་གླིང་ག་གི་ཉེ་འདབས་ལུ་ཡོད་མི་མཛོད་ཁང་ནང་ལས་ཐོབ་ཡོདཔ་ཨིན་མས། སློབ་སྟོན་གྱི་མཁས་རིག་ཚོགས་སྡེ་འདི་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་འོག་ལུ་གཞི་བཙུགས་འབད་ནི་ཨིན་མས། ཏེ་དེ་ཡང་སློབ་དཔོན་ཚུ་གིས་མཁས་རིག་དང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་ཨིན་མས། ཏེ་ཚོགས་སྡེ་གིས་ཁག་འབག་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཙུགས་ནི་གི་དོན་ལུ་ཁོང་གི་ལྕོགས་གྲུབ་དང་རིག་རྩལ་ཚུ་ཆོས་ཚན་དང་འཁྲིལ་ཏེ་ཆོས་རྒྱུགས་ལེན་འོང་ཟེར་ཨིན་མས། ད་འོས་འབབ་འདི་ག་གིས་ཐོབ་ག་ག་གིས་མི་ཐོབ་ག་ད་ཅི་ང་ཞུ་ཡི། ཏེ་ང་བཅས་ལྷན་ཁག་གི་ཧོངས་ལས་ད་ལྟོ་ཕྱག་ལཱ་གནང་སྟེ་གིས་སྦེ་National Teaching Service ཟེར་ང་བཅས་ཀྱིས་བཟོ་སྟེ་ཡོད་ལགས། ཏེ་National Teaching Service ད་ནཱ་འདི་ང་བཅས་RCSC ནང་ལས་ནཱ་བ་ཞུ་ཞིནམ་ལས་ད་RCSC ནང་ང་བཅས་ཀྱི་Teaching Professional Council ཟེར་མི་འདི་ཧེ་མ་འགོ་བཙུགས་དགོ་ཟེར་ཞུ་ནི་ལགས། ནཱ་Teaching Professional Council འདི་ད་BQPCA གིས་བཟོ་ཡི་ཟེར་ཞུ་ནི་ལགས། ད་ནི་ད་ཁོང་གིས་ད་RCSC གིས་ནཱ་བ་གནང་དོ་བཟུམ་སྦེ་ར་ང་བཅས་ཀྱི་ད་Teaching Professional Council གི་དོན་ལུ་ད་སློབ་དཔོན་འདི་ཚུ་གི་competency ག་དེ་སྦེ་དགོ་ཁོང་ར་གི་ཨ་ནི་རིག་རྩལ་འདི་ཚུ་ག་བཟུམ་དགོ་ག་ཟེར་མི་འདི་ང་བཅས་Teaching Professional Council གིས་བཟོ་འོང་ཟེར་ཞུ་ནི་ལགས། Teacher Professional Council གི་Program Officers འདི་ཚུ་ང་བཅས་ཀྱིས་recruit འབད་ཚརཝ་ཅིག་ཨིན་ལགས། ད་རེས་པདྨ་དགའ་ཚལ་མགར་ས་ཧོང་ལུ་ཀོ་ཕི་གི་ཐོན་ཤུགས་ཚུ་བསྡུ་ཚར་ཏེ་ཡོདཔ་ཨིན་མས། ཏེ་ད་ལས་ཕར་གཡུས་ཚན་དེ་ནང་ལུ་སོ་ནམ་པ་ཚུ་གིས་ཀོ་ཕི་ལུ་བརྟེན་ཏེ་འོང་འབབ་ཐེབས་བཟོ་ཚུགས་པའི་གི་རེ་བ་འདུག། ད་རེས་མགར་ས་ཧོང་གཡུས་ཚན་ནང་ཀོ་ཕི་གི་ཐོན་ཤུགས་འགོ་དང་པ་བསྡུཝ་ཨིན་མས། ཏེ་ཀོ་ཕི་ཤིང་ཁ་ལས་རྡོག་མ་བཏགས་པའི་ཤུལ་ཉིམ་ནང་སྐམ་བཞག་དགོཔ་ཨིན་མས། སོ་ནམ་པ་ཚུ་དང་འཁྲིལཝ་ད་ཀོ་ཕི་གི་ལཱ་འདི་འབདཝ་འཇམ་ལས་མི་རྒན་ཤོས་ཚུ་གིས་ཡང་འབད་ཚུགས་པས་ཟེར་བཤད་ཅི། ཏེ་དུས་ཅི་ར་སོ་ནམ་པ་ཚུ་གིས་ཀོ་ཕི་གི་རྡོག་མ་ཊོན་ཕྱེད་དེ་ཅིག་བཏོན་ཚུགས་པའི་རེ་བ་འདུག། མའུན་ཊེན་ཀོ་ཕིའི་ས་ནང་ལས་འགོ་དཔོན་ཚུ་ང་བཅས་གཡུས་ཁར་འོང་སྟེ་ཡོདཔ་ལས་ད་རེས་ང་བཅས་ཀྱིས་ཀོ་ཕི་བཙོང་ནི་གི་དོན་ལུ་ཚོང་ལམ་བལྟ་དགོཔ་མིན་ནུག། ཏེ་ཀོ་ཕི་གི་ལཱ་འདི་གཞན་མི་སོ་ནམ་གྱི་ལཱ་ཚུ་དང་ཕྱདཔ་ད་ལཱ་ཁག་མེདཔ་ལས་ད་ལས་ཕར་ལཱ་འདི་རྒྱ་སྐྱེད་འབད་ནི་གི་རེ་བ་ཡོད། ང་བཅས་ལོ་ན་རྒས་ཏེ་འབད་རུང་གཞན་མི་གཡུས་ཁའི་ཆ་རོགས་ཚུ་ལུ་ཀོ་ཕི་གི་ལཱ་འབད་དགོ་པས་སླབ་དོ། དེ་ཡང་གཞན་མི་ཤིང་འབྲས་ཚུ་དང་ཕྱདཔ་ད་རྡོག་མ་བཏགས་པར་དུས་ཚོད་ལེ་ཤ་མི་འགོར་བས། ཏེ་ཀོ་ཕི་གི་ཤིང་འདི་རྡོག་མ་བཏགས་ནི་གི་དོན་ལས་ལོ་གསུམ་དང་བཞི་དེ་ཅིག་ལས་བརྒལ་མི་འགོར་དོ་ཡོདཔ་ཨིན་མས། དེ་གིས་སྦེ་ད་རེས་མགར་ས་ཧོང་གཡུས་ཁའི་མི་ཚུ་གིས་ཚལ་ལུ་ཤིང་ཚུ་སྐམ་སྟེ་ཤི་མི་ཚུ་ནང་ཀོ་ཕི་བཙུགས་དོ་ཡོདཔ་ཨིན་མས། དེ་དང་གཅིག་ཁར་ལོ་དག་པ་ཅིག་གི་ཧེ་མ་གཞུང་གི་ཁ་ཐུག་ལས་ཡང་མི་སེར་ཚུ་ལུ་ཀོ་ཕི་གི་ལྕངམ་ཚུ་རྒྱབ་སྐྱོར་སྦེ་བྱིན་ཡོདཔ་མ་ཚད་ལཱ་འབད་ཐངས་ཚུ་ཡང་སྟོན་བྱིན་ནུག། ཏེ་འགོ་དང་པ་ཀོ་ཕི་གི་ལཱ་འབད་བའི་སྐབས་ཐོན་ཤུགས་དེ་ཅིག་ར་མེད་པར་མི་ཚུ་ལཱ་འབད་ནི་གི་སེམས་ཤུགས་ཉམས་ཏེ་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་ཚོང་འབྲེལ་གྱི་ཐད་ཁོང་གིས་ཆ་རོགས་འབད་ནི་སྦེ་སླབ་སྟེ་ཡོདཔ་ལས་མི་ཚུ་གིས་ལྕངམ་ཚུ་ཁོང་ར་གིས་བཙུགས་ནི་སྦེ་འགོ་བཙུགས་ནུག། ཏེ་ད་རེས་ཁྱིམ་གུང་པ་10ལྷགཔ་ཅིག་གིས་ཀོ་ཕི་གི་ལཱ་ཚུ་འབད་དོ་ཡོདཔ་མ་ཚད་ཀོ་ཕི་གི་ཐོན་ཤུགས་དང་པ་འདི་ནང་ལས་འོང་འབབ་བཟོ་ཚུགས་པའི་རེ་བ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རོཀ་མིའུ་ཟིག་ཕེསི་ཊི་བཱལ་ཟེར་དེང་སང་གི་ཞབས་ཁྲ་དང་སྙན་ཆ་གི་དུས་སྟོན་ཅིག་འབྲུག་ལུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། དུས་སྟོན་འདི་ནང་ལུ་ནང་འཁོད་དང་ཕྱི་རྒྱལ་ལས་ཞབས་ཁྲའི་སྡེ་ཚན་ཚུ་གིས་གྲལ་ཁར་གཏོགས་ནི་སྦེ་འདུག། ད་རེས་ཐིམ་ཕུག་ལུ་ནོརཐ་ཨེཇ་ཟེར་སྤྱི་ལོ་2014ལུ་གཞི་བཙུགས་འབད་མི་ཞབས་ཁྲའི་སྡེ་ཚན་འདི་གིས་Asia Rock Fest Bhutan ཟེར་མི་དུས་སྟོན་ནང་སྤྱན་འབུལ་ཕུལ་ནི་གི་དོན་ལུ་སྦྱང་བ་འབད་བའི་བསྒང་ར་འདུག། ཏེ་ཁོང་ཆ་ཁྱབ་ཀྱིས་འབྲུག་པའི་གླུ་དབྱངས་ཚུ་ད་རེས་ནངས་པའི་སྙན་ཆ་ཚུ་ལག་ལེན་འཐབ་སྟེ་སྒྲ་གསརཔ་སྦེ་བཟོ་དོ་ཡོདཔ་ཨིན་མས། ཅིག་ཡོད་ནི་གི་ཨ་ནི་གོ་སྐབས་འདི་ཚུ་ཐོབ་ཅི། དེ་ལས་ཨ་ནི་ཐོབ་ད་ལུ་དེ་ལས་ང་བཅས་ཀྱི་ རོགས་ཀྱི་མིའུ་ཛིག་ཕེསི་ཊི་བཱལ་རོཀ་ཕེསི་ཊི་བཱལ་འདི་ཚུ་གི་སྐོར་ལས་གོ་ཡི། རོགས་ཀྱི་རྒྱལ་ཁབ་ཀྱི། སོ་ཨ་ནི་འབདཝ་ད་ལུ་ཏེ་ཨ་ནི་མིའུ་ཛིག་རོཀ་ཕེསི་ཊི་བཱལ་སྐོར་ལས་ལྷབ་ལྟཝ་ད་ལུ་ང་བཅས་ཀྱིས་ཉན་མི་ང་བཅས་ལུ་ཨ་ནི་རོཀ་མིའུ་ཛིག་གི་སྐོར་ལས་ཧ་གོ་བཅུག་མི་བེནཌ་འདི་ཚུ་ག་ར་ཨ་ནི་བཟུམ་ཕེསི་ཊི་བཱལ་ནང་ལས་ཕར་བཙལ་ཏེ་ནུག། སོ་ང་གིས་ཨ་ནི་ཕེསི་ཊི་བཱལ་ང་བཅས་འབྲུག་ལུ་ཡང་ཅིག་ཡོད་པ་ཅིན་ཨ་ནི་ང་བཅས་བཟུམ་མིའུ་ཛི་ཤཱནསི་འདི་ཚུ་ལུ་ཕན་ཐོགས་ནི་མས་ཞུ་གེ་ར་ཟེར་མནོ་སྟེ། ཨོ་རྒྱན་གྱིས་འབྲུག་ལུ་ཞབས་ཁྲའི་ལས་རིམ་ཚུ་ནང་སྐད་འཐེན་ཏེ་ལོ་ངོ་ཧ་ལམ་ཅིག་སོང་ཡོདཔ་ད་ཁོ་གིས་སླབ་མིའི་ནང་འབྲུག་ལུ་ཞབས་ཁྲའི་སྡེ་ཚན་ཚུ་ལུ་གོ་སྐབས་དེ་ཅིག་མེདཔ་འདུག་ཟེར་བཤད་ཅི། ཨིན་རུང་ད་རེས་བརྡ་བརྒྱུད་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་གསར་བཟོའི་ལས་འགུལ་ཚུ་ལུ་རྒྱབ་སྐྱོར་འབད་མི་དང་འབྲེལ་ཞབས་ཁྲ་དང་འབྲེལ་བའི་གནས་སྐབས་གསརཔ་ཚུ་ལུ་ཡང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ད་རེས་ཨོ་རྒྱན་གྱིས་Asia Rock Fest Bhutan ཟེར་མི་དུས་སྟོན་ནང་གླུ་སྟོན་གྱི་མདོ་ཆེན་སྦེ་ལཱ་འབད་དོ་ཡོདཔ་ཨིན་མས། ཀོ་ལེཇ་ཚར་ནི་འབདཝ་ད་ལུ་དེ་ལས་ང་གི་ཆ་རོགས་འདི་ཚུ་གིས་འདི་མར་འདི་ང་བཅས་བེནཌ་ཨ་ནི་རྩེད་དེ་ར་དེ་གིས་ང་བཅས་བེནཌ་འདི་ཨ་ཙི་ཙི་ལེགས་ཤོམ་འགྱོ་སྟེ་འདུག། དེ་ལས་ང་དེ་འབདཝ་ད་ང་གི་རེ་བ་འདི་ནཱ་འབྲུག་ལུ་ལོག་འོང་སྦེ་ང་ར་གི་བེནཌ་ཅིག་བཟོ། ང་བཅས་ནཱ་འབྲུག་གི་རོཀ་བེནཌ་ཨིན་ཟེར་སླབ་སྟེ་སྦེ་ཏེ་ཨ་ནི་རེ་བ་ཅིག་འདི། ད་རུང་ཁོ་གིས་སླབ་མིའི་ནང་ཧེ་མའི་ཞབས་ཁྲའི་སྡེ་ཚན་ཚུ་མ་དངུལ་དང་གོ་སྐབས་ཐོབ་མ་ཚུགས་པའི་དཀའ་ངལ་བྱུང་སྟེ་ཡོད་རུང་ད་ལྟོ་ཡང་ཞབས་ཁྲའི་སྡེ་ཚན་ཚུ་མ་ཉམས་པར་འདུག་ཟེར་ཨིན་མས། དེ་ཡང་ད་རེས་ཞབས་ཁྲའི་སྡེ་ཚན་15་དེ་ཅིག་ཞབས་ཁྲ་ཚུ་འཐེན་ཏེ་ར་འདུག་ཟེར་བཤད་ཅི། དེ་བཟུམ་མའི་ལས་རིམ་ནང་ལུ་ང་བཅས་བཅའ་མར་གཏོགས་འབདཝ་ད་ལུ་འདི་གཞུང་ཟེར་རུང་སྒེར་ཟེར་རུང་ག་ལས་ང་བཅས་ལུ་གྲོགས་རམ་ཟེར་མེད་ལགས། ད་རེས་ནངས་པ་འབད་འབདཝ་ད་ལུ་འདི་ད་དུས་ཨ་ཙི་མི་འདྲ། ད་རེས་ཀྱི་རོཀ་ཕེསི་བཟུམ་ཅིག་ནང་འབད་བ་ཅིན་གྲོང་གསེབ་ཀྱི་སཔོརཊ་ཤུགས་སྦེ་ར་འདུག། སྒྲིང་སྒྲིང་སྦེ་འདུག། གནམ་མེད་ས་མེད་ངལ་རངས་ཡི་ཟེར་ཞུ་ནི་སྦེ་ཨིན། ཏེ་དེ་མེན་ཚེ་དེ་སྒང་ང་བཅས་ཀྱིས་བརྩི་བའི་སྐབས་སུ་ལུ་ཏེ་སོ་ཤལ་མི་ཌི་ཡ་ཕེསི་བུཀ་ལོ་ཨིནསི་ཊ་གརམ་ལོ་ཊིཀ་ཊོཀ་ལོ་ཟེར་བའི་གི་པི་ལེཊ་ཕོམ་ཟེར་མེད་གནམ་མེད་ས་མེད་ཅིག། ཏེ་ད་རེས་ནངས་པ་འབདཝ་ད་ཨ་ནི་ཅིག་འདུག། ཏེ་ཨ་ནི་གིས་ཁྱད་པར་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། སོ་དེ་སྒང་ད་ད་རེས་བལྟ་བ་ཅིན་འདི་ཨ་ཙི་འདྲ་ར་མི་འདྲ་ཟེར་ཞུ་ནི་སྦེ་ཨིན། Asia Rock Fest Bhutan ཟེར་མི་དུས་སྟོན་ནང་ད་རེས་ནངས་པའི་སྙན་ཆ་ཚུ་ལག་ལེན་འཐབ་སྟེ་འབྲུག་པའི་སྐད་འཐེན་མི་ཚུ་གིས་ལྕོགས་གྲུབ་དང་རིག་རྩལ་བསྟན་ཏེ་མ་འདྲཝ་སྦེ་བཟོ་ནི་ཨིན་མས། ད་ང་བཅས་ད་ལྟོ་གི་ཨ་ནི་རོཀ་ཕེསི་ཊི་བཱལ་ནང་ལུ་ང་བཅས་ཀྱིས་ད་འབོད་སྒྲ་དང་ང་བཅས་ཀྱི་དང་ཕུ་གི་ཞབས་ཁྲ་འདི་ཚུ་འབྲུག་པའི་ཞབས་ཁྲ་འདི་ཚུ་ང་བཅས་ཀྱིས་ཨ་ནི་རོཀ་ཝར་ཤཱན་ནང་སྦེ་བཟོ་དོ་བ་ལགས། ཏེ་ཨ་ནི་བཟོཝ་ད་ལུ་འདི་ང་བཅས་སེམས་དགའ་ཡི་ལའིཀ་ཨ་ནི་འཇའ་ཆི་ཆི་སྦེ་འགྱོཝ་སྨོ། ཨ་ནི་བཟོཝ་ད་ལུ་དེ་ལས་མི་འདི་ཚུ་གིས་དགའ་འོང་ཟེར་མནོ་བའི་རེ་བ་སྦོམ་སྦེ་ཡོད་ཟེར་ཞུ་ནི། རོཀ་ཕེསི་ཊི་བཱལ་འདི་ང་བཅས་ཀྱི་ཀཱན་ཊི་ནང་ལུ་ཕརསཊ་ཊའིམ་ཨོར་ག་ནའིཛ་འབད་ནི་གིས་ང་བཅས་རོཀ་རྩེད་མི་མིའུ་ཛི་ཤཱན་འདི་ཚུ་པོརོ་མོཊ་བཅུག་ནི་མས། ད་ཀོརོསི་ཀཱལ་ཅར་ཨིན་ཕུ་ལུ་ཨེནསེསི་ཀཱལ་ཅར་གཅིག་གིས་སོ་སོ་གཅིག་ལུ་ཨིན་ཕུ་ལུ་ཨེནསི་འབད་ནི་འདི་ད་འདི་ང་བཅས་ཀྱིས་བཀག་ཐབས་ཡོད་ར་མེད་ཟེར་ཞུ་ནི་སྦེ་ཨིན། ཏེ་ད་རེས་ནངས་པ་ང་བཅས་ཀྱི་ན་གཞོན་འདི་ཚུ་ཨ་ནི་བཟུམ་སྙན་ཆ་དཀྲོག་ནི་དང་དེ་ལས་ཞབས་ཁྲ་འཐེན་ནི་ཨ་ནི་བཟུམ་འཐེན་ནི་གི་སྤྲོ་བ་ཡོད་མི་འདི་ཨ་ནི་ཚུ་ཕྱི་ཁ་གི་མི་མེན། ང་བཅས་ར་གི་མི་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ད་རེས་ནངས་པ་ང་བཅས་གཞུང་གིས་ཏེ་གྲོང་གསེབ་ཁ་ཐུག་ལས་སྦེ་རྒྱབ་སྐྱོར་ཨ་ནེམ་ཅིག་གཟིགས་གནང་སྦེ་འབདཝ་ད་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་མནོཝ་མས། དུས་སྟོན་འདི་ནང་འབྲུག་ལས་ཞབས་ཁྲའི་སྡེ་ཚན་བརྒྱད་དང་གཅིག་ཁར་རྒྱ་གར་དང་ཐའི་ལེནཌ་ཇ་པཱན་དང་སའུཐ་ཀོ་རི་ཡ་ལས་ཡང་ཞབས་ཁྲའི་སྡེ་ཚན་ཚུ་འོང་ནི་ཨིན་མས། The first time we came to Bhutan was in 1995. འབྲུག་ལུ་འགོ་དང་པ་ར་སྤྱི་ལོ་1995་ལུ་འོང་ཡི། ཏེ་ནཱ་ལུ་འོང་སྟེ་ཞབས་ཁྲ་འཐེན་པའི་སྐབས་ཚོར་སྣང་མ་འདྲཝ་ཅིག་ར་བྱུངམ་མས། འབྲུག་ལུ་ཡང་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་ལྕོགས་གྲུབ་ཡོད་མི་ཙང་ཙ་ར་ཐོན་ཏེ། དེ་འབདཝ་ལས་དུས་སྟོན་འདི་ནང་སྤྱན་འབུལ་ཕུལ་ནི་ས་ལང་སྟེ་ཡོད། Level of musicians that are coming up. དུས་སྟོན་འདི་ཤུལ་མའི་བདུན་ཕྲག་ནང་སྤ་རོ་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ལག་ཁྱི་པེམ་གྱིས་ཁ་རྗེ་རྒྱན་ཤོག་ནང་ལུ་གྲལ་ཁར་གཏོགས་མི་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ད་ཅི་ཆུ་ཚོད་5:30་ཚུན་ཚོད་སྡེ་ཚན་དང་པའི་ནང་ལུ་མི་31000་ལྷགཔ་ཅིག་གིས་ཐོ་བཀོད་འབད་དེ་འདུག། སྡེ་ཚན་དང་པའི་ནང་ལུ་མི་50000་ལངམ་ཅིག་སྡེ་ཚན་གཉིས་པ་འདི་སྒོ་ཕྱེ་ནི་ཨིན་མས། ཏེ་སྡེ་ཚན་ནང་ལུ་ཐོ་བཀོད་འབད་ནི་གི་དུས་ཚོད་འདི་སྤྱི་ཚེས་16་གི་ཕྱི་རུ་ཆུ་ཚོད་8་ཚུན་བཞག་ནི་ཨིན་པས་བཤད་ཅི། གལ་སྲིད་སྡེ་ཚན་གཅིག་ནང་ལུ་མི་1000་ལས་ཉུང་སུ་ཐོན་པ་ཅིན་སྡེ་ཚན་འདི་ཆ་མེད་བཏང་ཞིནམ་ལས་ཐོ་བཀོད་འབད་མི་ཚུ་ལུ་མ་དངུལ་འདི་ལོག་སྒྲིག་གི་དངུལ་ཁང་ནང་ལུ་བཙུགས་བཏང་ནི་ཨིན་མས། ཏེ་སྡེ་ཚན་འདི་ནང་ལུ་ཐོ་བཀོད་འབད་མི་གི་གྱངས་ཁ་འདི་ 999 ལས་499,999ཚུན་རྐྱངམ་ཅིག་ཐོན་པ་ཅིན་སྡེ་ཚན་དེ་ནང་ལས་བསྡུ་ལེན་འབད་མི་གི་དངུལ་ཚུ་མི་ཚུ་ལུ་དངུལ་ཀྲམ་འབུམ་རེ་སྦེ་ག་དེམ་ཅིག་ལུ་ཁྱབ་ཚུགསཔ་ཅིག་བྱིན་ནི་ཨིནམ་ད་ཏེ་དེ་གི་ལྷག་ལུས་འདི་རྒྱལ་ཡོངས་དུས་ཆེན་གྱི་ཚོགས་ཆུང་ལུ་བྱིན་ནི་ཨིནམ་སྦེ་བཤད་ཅི། ཏེ་རྒྱུན་ཤོག་ལས་རིམ་དེ་ནང་ལུ་སྒྲིག་བཀོད་དངུལ་ཁང་དང་མའི་བྷུ་ཊཱན་ཨེཔ་གི་དོན་ཆེན་འབད་བའི་གི་ཤུལ་ལུ་lucky.bt ཟེར་མི་ཡོངས་འབྲེལ་རིམ་ལུགས་བརྒྱུད་དེ་བཅའ་མར་གཏོགས་ཚུགས་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཀྲོང་གསར་བསམ་གྲུབ་ཆོས་གླིང་རྫོང་ཉམས་གསོ་ཞུ་མི་འདི་རྒྱུན་འཛིན་གྲྭ་ཚང་སྦེ་སྒོ་འབྱེད་མཛད་གནང་ཡི། ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་གྱི་ལམ་ལུགས་གསརཔ་འདི་ཤུལ་མ་གི་ཟླཝ་ནང་ལས་བསྟར་སྤྱོད་འབད་ནི་སྦེ་ཡོད་མི་དང་བསྟུན་ཏེ་ཚོང་ལཱ་འབད་མི་ཚུ་གིས་གཞུང་ལུ་ཁྲལ་ཐེབས་བཀལ་ནི་མེདཔ་ཅིག་འབད་དགོ་པའི་གི་ཞུ་བ་འབདཝ་ཨིན་མས། ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་གྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནི་གི་དོན་ལུ་སློབ་སྟོན་གྱི་མཁས་རིག་ལྷན་ཚོགས་ཅིག་གཞི་བཙུགས་འབད་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁང་གསར་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཏེ་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཟིན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་5%ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། བཞེས་ནིའི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་འདི་འབྲུག་མི་ལོ་ཚད་ག་ར་གིས་དངུལ་ཐོག་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གྱིས་ དེ་འཕྲོས་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་དེ་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་Live Quiz Challenge ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་Next Grand Challenge ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་འབུམ་གཅིག་ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་App Store དང་Play Store གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunchapel.com དང་info@kunchapel.com ནང་ལུ་འབྲེལ་བ་འཐབ་ནི་དང་ཁོང་གི་Facebook page དང་TikTok ནང་ལུ་ཕོ་ལོ་འབད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་གི་སྤྱི་ཚེས་26ཕྱི་རུ་ཆུ་ཚོད་4གི་ནང་འཁོད་erecruit.bt.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་4*33དེ་ལས་www.bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་ས་ཁོངས་ཀྱི་སྤུག་ལི་ལས་ནོར་བུ་སྒང་གི་གློག་ཐག་KV400འབད་མི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་12པའི་གི་སྤྱི་ཚེས་17ལས་21ཚུན་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་འདི་ནང་སྡོད་མི་འབྲེལ་ཡོད་ཡོངས་ཀྱིས་རང་སོའི་ཉེན་སྲུང་གི་དོན་ལུ་གློག་ཐག་འདི་གི་ཉེ་འདབས་ལས་ཕར་བྱོན་ནི་ལས་འཛེམ་གནང་ཟེར་ཨིན་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་Tours and Trek གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཐབས་ལུ་དམིགས་ཏེ་གིབ་ཨ་ཝེ་གི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིནམ་ད་དེ་ཡང་ཨའི་ཕོན་16es གསུམ་བརྩིས་ཏེ་གཞན་མི་གསོལ་རས་ཧམ་པ་18ཚུན་ཐོབ་ཚུགས་ནི་གི་གོ་སྐབས་ཡོད་ཟེར་ཨིན་མས། དེ་དང་གཅིག་ཁར་ཁ་རྗེ་ཅན་གྱི་མི་ངོམ་གསུམ་ལུ་འབྲེལ་ཁྲ་དངུལ་ཀྲམ་1999དང་1499། 1299དང་999། དེ་ལས་777ཡོདཔ་ལས་དེ་ནང་ལུ་གྲལ་གཏོགས་འབད་ཚུགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་6ལས་17ཚུན་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་ཨིན་མས། ཁ་གསལ་གྱི་དོན་ལུ་7700དང་ཁོང་གི་མི་སྡེ་བརྡ་བརྒྱུད་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཀུན་ཁྱབ་དཔལ་ཟེར་མི་ལའིབ་ཀུའིཛ་འགྲུལ་འཕྲིན་རིམ་ལུགས་དེ་འབྲུག་མི་ལོ་ཚད་ག་ར་གིས་དངོས་མཐོང་སྦེ་གཞན་རྩེད་འགྲན་པ་སྟོང་ཕྲག་ལས་བཅད་དེ་གཅིག་ཁར་སྤྲོ་བ་ཅན་གྱི་དོན་ཚན་དང་རིག་རྩལ་ཅན་གྱི་གདམ་ཁ་སྣ་མང་གི་དྲི་བ་13གྱི་ལན་རྐྱབ་ཐོག་ལས་རྩེད་ཚུགས། རིམ་ལུགས་འདི་གི་ཐོག་ལས་ཁྱོད་རའི་རིག་རྩལ་ཚུ་ལག་ལེན་འཐབ་སྟེ་གི་སྦེ་གཞན་ཚུ་དང་གཅིག་ཁར་རྩེད་ཞིནམ་ལས་ངོ་མཚར་ཆེ་བའི་གི་གསོལ་རས་ཚུ་ཐོབ་ཚུགས་ནི་ཨིནམ་མ་ཚད་རྒྱལ་ཁ་ཐོབ་མི་10གིས་དེ་འཕྲོས་ལས་འགྲུལ་འཕྲིན་གྱི་ཐོག་ལས་དངུལ་ཅན་གྱི་གསོལ་རས་ཚུ་ཡང་ཐོབ་ཚུགས་ཟེར་ཨིན། རིམ་ལུགས་དེ་སྤྱི་ཟླ་11པའི་གི་སྤྱི་ཚེས་11ལུ་དམིགས་བསལ་གྱི་ལའིབ་ཀུའིཛ་ཅེ་ལེནཇ་ཟེར་མི་གི་ཐོག་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ནེགསི་གྲེནཌ་ཅེ་ལེནཇ་ཟེར་མི་གི་ཐོག་ལུ་རྩེད་འགྲན་འབད་དེ་དངུལ་རྐྱང་གསོལ་རས་འབུམ་གཅིག་ཚུན་ཡོད་མི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་17ཕྱི་རུ་ཆུ་ཚོད་7གྱི་ཧེ་མ་ལས་ཀུན་ཁྱབ་དཔལ་ཟེར་མི་གི་རིམ་ལུགས་འདི་ཕབ་ལེན་འབད་དེ་རྩེད་འགྲན་འབད་ཐོག་ལས་རྒྱལ་ཁ་སྦོམ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རིམ་ལུགས་འདི་ཨེཔ་སི་ཊོར་དང་པི་ལེ་སི་ཊོར་གཉིས་ཆ་ར་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་www.kunchapel.com དང་info@kunchapel.com ནང་ལུ་འབྲེལ་བ་འཐབ་ནི་དང་ཁོང་གི་ཕེསི་བུཀ་པེཇ་དང་ཊིཀ་ཊོཀ་ནང་ལུ་ཕོ་ལོ་འབད་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་6གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་བཙུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་2024གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་ཏེ་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཅིག་ཏེ་ང་བཅས་ལོ་རིམ་6པ་དང་8པ་ལོ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་གཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པས་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོ་པས་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D གི་ཨེ་ནི་མེ་ཤཱན་འདི་ཚུ་འབད་ག་ནི་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་ཏེ་དེ་སྦེ་འབདཝ་ད་ལུ་ནཱ་འོང་ཏེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་དུས་ཚོད་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གི་ཨའི་བིས་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3D ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔཊ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེག་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེག་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D སོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་དཔའ་བཏུབ་སྦེ་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་ས་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བྱེད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་འདི་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤརཝ་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤརཝ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་གི་དཔེ་ཆ་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བིས་ནང་ལཱ་འབད་འབད་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལའིཀ་ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱི་དོན་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱི་དོན་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ་ལའིཀ་ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབདཝ་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀིན་ལྡན་ཟེར་མི་གི་ཨིན་ལགས། ཏེ་ཀིན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་ལྟད་མོ་སླབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའུལ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་གནང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ལགས། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་གནང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་འདི་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལུ་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པ་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་གཞུང་ཚུ་སྒྲིག། འཁྲབ་གཞུང་དང་སྒྲིག་པའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཨིན་མས་ལགས། ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་ང་བཅས་ཀྱི་འཁྲབ་གཞུང་ཡང་སོ་སོ་སྦེ་བྲིས་ཏེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ། ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་ བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མས་པ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ་ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིས་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་བལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གིས་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གིས་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་བཟོ་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་བཟོ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལོ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་འདི་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་འདི་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་འདི་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིས་ཀྱི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱི་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་ གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་ཨིན་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོནམ་ཨིན་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་ཨིན་མས། དེ་ལས་རི་མོ་འབྲི་ནི་ཨིན་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གི་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་ཁྲུས་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་20ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་འཁྱིལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཟིན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་ད་ཌི་མིང་པ་རའིསི་ཟེར་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། གསེར་འཁྱིལ་ཊ་ཡར་ཚོང་ལས་ཁང་ནང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་གྱི་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིནམ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཡང་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་12པའི་སྤྱི་ཚེས་15ལས་18ཚུན་འཁོར་ལོ་ཚུ་གོང་ཚད་བརྒྱ་ཆ་5ལས་15ཚུན་མར་ཕབ་འབད་དེ་ཐོབ་ཚུགས་ཟེར་མས། གཞན་ནི་དོན་ལུ་ཐིམ་ཕུག་བ་སྦིས་ས་གི་འཇོག་ལམ་ཁར་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་ལུ་མི་ཊར་100གི་ས་ཁར་ཡོད་པའི་གསེར་འཁྱིལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་བརྒྱ་དང་རྩ་བརྒྱད་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་ལས་སྤྱི་ཟླ་12པའི་གི་སྤྱི་ཚེས་29ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ཟླ་10པའི་གི་གནམ་གང་སྤྱི་ཟླ་12པའི་གི་སྤྱི་ཚེས་19ལས་ཉིན་གྲངས་བདུན་གྱི་རིང་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་གཞུང་གྲྭ་ཚང་གི་བླ་སློབ་དང་སྤུ་ན་ཁ་ཆ་སྡོད་ཀྱི་བཤད་གྲྭ་དང་དགེ་འདུན་སློབ་གྲྭ་ཁག་ སྒྲུབ་སྡེ་ཁག་བརྒྱུད་འཛིན་གྲྭ་ཚང་ཨ་ནེ་གྲྭ་ཚང་བཅས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་གི་ཐང་རྫོང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་ནི་ཟེར་ཨིན་མས། སྨོན་ལམ་ཆེན་མོའི་མཇུག་ལུ་སྤྱི་ཟླ་12པའི་གི་སྤྱི་ཚེས་26ལུ་རྡོ་རྗེ་སློབ་དཔོན་ཞབས་ལས་མི་མང་ལུ་ཁྲོམ་དབང་གནང་ནི་ཨིནམ་ལས་དད་མོས་ཅན་གྱི་སྐྱ་སེར་ཕོ་མོ་རྣམས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་2ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17803669གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919317539དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91829262264ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo and a very warm welcome to BBS News with me, Tanden Phuntsho. In the headlines. His Holiness the Je Khenpo inaugurates Samdrup Choling Monastic School in Trongsa. Business community say taxing old stock under the GST regime could lead to double taxation and financial losses. And a teaching professional council will be established to assess and regularize contract teachers. His Holiness the Je Khenpo inaugurated the Samdrup Choling Monastic School as the Gyalzin Dratshang in Trongsa today, coinciding with the third day of the Mani Dungdrup. His Holiness the Je Khenpo also conferred Tashi Lekdar upon Lam Gyalden Gyamtso, the principal of the school. The Mani Dungdrup will conclude tomorrow with blessings and empowerment to the devotees gathered at the event. The shortage of drinking water problem will soon become a thing of the past for the people of Baap Gewog in Punakha. They have been enduring water scarcity for decades. Residents blamed the increase in settlements and population in the area. This is Okalum stream, the source of water for people of Baap and Tobisa Gewogs. It's located about 17 kilometers from the Baap Gewog Center or Lobesa. The water source lies in a rugged location far away from the communities, making it difficult to maintain the water source regularly. Gomchen, a local resident, volunteers to show the area as the problem becomes severe. And over the years, increasing new settlements and population is adding to the problem. We have to take our large clothes to places where there is sufficient water to wash them. For drinking, we have to share water with others from time to time. It becomes worse as the population increases. Likewise, our tenants complain, saying they will leave since there's no water. Quite often, we have to plead and request our tenants to stay. There may not be much issue for small families, but for large families like ours, it's very challenging. ཏེ་ད་མི་སེར་ཁ་ཐུག་ལས་ང་བཅས་ལུ་ཏེ་ད་ཆུ་འདི་ Our people are asking for a 24-hour water supply. They are putting pressure on us regarding the water supply during meetings held in the Chiwogs and the Gewog. ཏེ་ད་ཆུ་འདི་དགོཔ་སྦེ་ར་ཨ་ནེ་སྦེ་ཨེབ་ཨེབ་ས་ར་ཨ་ནེ་སྦེ་པྲེ་ཤར་བྱིན་ཏེ་གི་སྦེ་ཡོད་ཟེར་ལགས། But today, hopes remain high. A road is being constructed to the source to lay water pipes. The work began in April last year. The 93 million ngultrum project requires installing 17-kilometer water pipes underground. Around 80% of this work is complete. The project is funded by the Global Environment Facility and UNDP. The work was supposed to be completed by October this year, but the change in the plan to bring in bigger and more climate resilient pipes like this one delayed the project. I think the water supply project will not be delayed for years. We expect that the project will be completed and people will be able to get the water by mid of next year. At the moment, the water people here get is not enough. Large drums are used to store water. But once the water supply scheme is ready in the next few months, it will provide uninterrupted water supply to people in Barp and Tobisa Gewogs with more than 10,000 people. It will also benefit four schools, a college, a nunnery, and government offices in the vicinity. For Chenga Dorji in Punakha, this is Kezang Chophel for BBS News. With the goods and services tax and excise tax set to come into force in January next year, business communities are urging the government to provide transitional relief. Many businesses are holding large volumes of stock taxed under the current system and fear that they could face double taxation and financial losses under the new tax regime. Some of the hardest hit sectors include automobile, handicrafts, ICT and hardware businesses. Many businesses are still holding goods purchased years ago on which taxes have already been paid. They worry that during the transition to GST, their older and more expensive stock may have to be sold at higher prices, while newly imported goods under the GST system could be cheaper. This, they say, would put them at a competitive disadvantage. མར་ལས་ཊེགསི་བཏབ་ཚར་ཏེ་ཡོད་མི་གི་ཏེ་ཅ་ལ། Some businesses have inventory worth between 50 and 70 million ngultrum. Once the new tax comes into effect, we will have to pay an additional 5% GST on goods that have already been taxed. This will make it difficult to sell existing stock, as there will be a big price difference compared to newly imported goods. ཏེ་ང་བཅས་ལུ་སྟབས་མ་བདེཝ་ཏེ་ང་བཅས་ཀྱིས་ཚོང་འབྲེལ་འཐབ་ནི་ནང་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས། We have been informed that there will be GST charged on the old stocks. Old stocks now, we have already paid BHT, which has been imported during the BHT regime, and we have paid different types of BHT la. So now, with the implementation of GST, when this thing GST is added up on the old stock, there will be a double taxation la, and the price of the goods are going to increase la. Businesses have also raised concern about paying taxes at the point of entry, saying it uses up their money before any sales are made. They argue that paying tax at the point of sale would improve cash flow and make the new GST system easier to manage. ཅིག་ཨིན་པུཊ་ཇི་ཨེསི་ཊི་ཟེར་མི་ཅིག་པེ་འབད་དགོ་པས། དེ་ལས་ཨེག་སའིཛ་ཊེགསི་ཟེར་མི་པེ་འབད་དགོ། At the point of entry, we have to pay both input GST and excise tax, which blocks a huge amount of our funds. If the government allows payment at the point of sale instead, it would greatly benefit us. དེ་ག་དེ་སྦེ་སྨོ་ཟེར་བ་ཅིན་ད་གཞུང་གིས། For vehicle dealers such as Samden Vehicles, the bonded warehouse facility introduced in October has helped ease the transition. Under this arrangement, GST and excise tax are levied only after the sale of vehicles imported before January next year. However, the facility will be discontinued from next month. The Department of Revenue and Customs said no transitional relief is permissible under the GST framework. Around 50 representatives met with Bhutan Chamber of Commerce and Industry, BCCI, to raise their concerns. The BCCI says it will compile the concerns and present them to the Prime Minister, seeking a solution that balances government revenue and business sustainability. Going to compile all the issues, then we will take a lead and I will personally go and pursue with the Honorable Prime Minister la. So far, government has been considering whatever we have submitted on justification la, genuine issues. not on unnecessarily things la. And this time also, I hope there may be some consideration. While businesses acknowledge the challenge of transitioning to a new tax system, they remain hopeful that the government will address their concerns and provide relief measures. For Karma Wangdi, this is Sangay Chezom for BBS News. A Sri Lankan man has been sentenced to 30 years in prison by a court in Canberra for the murder of a Bhutanese woman in 2023. According to the Australian Broadcasting Corporation, he stabbed the woman 14 times in a storeroom at the National Zoo and Aquarium after she rejected his romantic advances. After the attack, he attempted to take his own life and was hospitalized. He was later arrested and charged with murder. The man will not be eligible for parole until 2043. A Teaching Professional Council will be established under the Bhutan Qualifications and Professional Certification Authority. This is to ensure teacher professionalism and assess the possibility of regularizing contract teachers. The council will conduct subject-specific examinations to assess the competencies and skills of contract teachers to be regularized. སློབ་དཔོན་འདི་ཚུ་གི་ཀོན་ཊེཀཊ་གི་འདི་ད་རེ་གུ་ལར་ག་དེ་སྦེ་བཟོ་ནི་ཨིན་ན་ད་ཨ་ནི་གི་དོན་ལུ་ང་བཅས་ཤེས་རིག་ལྷན་The ministry has been continuously working to regularize contract teachers. To determine eligibility for regularization, the ministry has developed the National Teaching Service Framework. Under this framework, and with approval from the RCSC, the Teaching Professional Council will be established by the BQPCA. As approved by the Commission, the Council will develop the competencies and skills required of teachers. The recruitment of program officers for the council has been completed recently. Teacher Professional Council གི་པོ་རོ་གརམ་ཨོ་ཕི་སརསི་འདི་ཚུ་ང་བཅས་ཀྱིས་རི་ཀུ་རུཊ་འབད་ཚརཝ་ཅིག་ཨིན་ལགས། A new flavor may soon reach Bhutanese coffee cups. Farmers in Gazang, Pema Gatshel, are celebrating their first successful coffee harvest after years of patience. The achievement marks a promising new source of income and a hopeful future for the village. Red coffee cherries are carefully plucked by hands in Gazang village of Pema Gatshel. For the farmers here, this harvest marks a long-awaited milestone. These ripe cherries are the village's first ever coffee produce. After harvesting, the cherries are spread out to dry under the sun. The simple drying process helps preserve the quality before storage. Once dried, the cherries can be stored safely until sale. The dried beans are later collected and packed in sacks. Farmers say the work is manageable and suitable even for older villagers. This year alone, the village expects to harvest nearly half a ton of coffee cherries. Officials from the Mountain Coffee Office visited our village even before the fruits matured. We are very thankful because we now have a market for our produce. The work is not very difficult and we are planning to expand coffee cultivation. Even though we are old, I always tell others that coffee is better than many fruit trees because it does not take very long to start bearing fruit. A coffee plant starts bearing fruit in about 3 to 4 years. Gazang village under Choekhorling Gewog turned to coffee cultivation after orange trees in the area began to dry up. With the support from the government, farmers received coffee saplings and began experimenting a few years ago. Although low yields initially discouraged many farmers in the district, the people of Gazang remained patient. Encouraged by a guaranteed market from the Mountain Coffee Office, farmers have started raising their own saplings. Currently, more than 10 households are engaged in coffee cultivation. For the people of Gazang, this first harvest signals a new source of income and a hopeful beginning. For Thinley Dorji in Pema Gatshel, this is Sangay Chezom for BBS News. And Bhutan is about to experience something completely new, its first full-scale rock music festival. But this moment did not happen overnight. It took years of quiet dedication by musicians who kept the rock genre alive even when hardly anyone was listening. This rock festival is not just about loud guitars and heavy drums. It is about giving rock music a Bhutanese identity. In this story, we will look at how rock music has grown from amateur bands to today's professional stage. Inside the studio in Thimphu, North Edge, a band formed in 2014, is reimagining traditional melodies and Bhutanese lyrics through the energy of rock. For the musicians, the process is not easy. It means blending familiar tunes with guitars and arranging folk rhythms into something bold and new. For North Edge, an opportunity to perform at the Asia Rock Fest Bhutan is the moment they have waited for. Rock music is such a small thing in Bhutan for still. So, and then people don't enjoy much. I think maybe the public, for that reason, so many of rock bands, they compromise on their sound. They end up playing some songs to please crowd or to get some shows and all. But they cannot really show their true creativity. But I thought the biggest opportunity for the rockers in Bhutan would be to be able to have our own music festival, like rock festival, and perform there. Ugyen has been performing for years. He knew Bhutan had talent but lacked platforms. That changed when the Department of Media, Creative Industry and Intellectual Property began supporting creative ventures. Today, Ugyen serves as the concert director of Asia Rock Fest Bhutan. Though I could have stayed back and be in a band with my friends from India, 'cause somehow we were really doing well. But then my dream was to come back to Bhutan and form a rock band in Bhutan. To his surprise, the rock music scene was already thriving, with 15 bands performing across the country today. Yet, earlier generations faced challenges. Although I reached out to the powers that be that time, you know, big people in positions of decision making in government, we never got any real support as such. So it was difficult, very difficult. And eventually you need to pay the bills. So, which is why we kinda just fell out, which is one of the reasons why we fell out. And it's not like, you know, others came in and replaced us in the market because, you know, three of the five members, original members, are still playing today. Asia Rock Fest Bhutan will be a revival, a chance to reclaim a genre Bhutanese musicians held on to through years of struggle. The audience will hear something entirely new, rock music shaped by Bhutan's spirit. I'm thrilled, you know, like, to participate, to be one of the only female band from Bhutan. We are bringing a fusion of a folk song, Bhutanese folk song, into a rock version. So that is also something new for us to do. And it shows that, okay, our folk songs can also be turned into a rock version. Festival is going to promote rock musician in our country, rock musicians in our country, and it's going to bring us rock musicians to the audience, and to those audience who has not been, like, known, like, audiences, those who didn't know about rock music, they are going to get exposed to rock music and know what exactly rock music means. Cross-cultural influences are inevitable, and cultures will inevitably mix. So the idea is to be able to evolve and develop it in ways that will be useful and are practicable. So this Rock Fest I see as being something of that sort, and I'm so, so glad that even a government agency like TROMSIP has come forward to support it. Alongside eight local bands, performers from India, Thailand, Japan and South Korea will also take the stage. The first time we came to Bhutan was in 1995, and to play, to visit Bhutan is very, very close to us. And Bhutan has such a great rock music scene going and a great underground, you know, level of musicians that are coming up, and really looking forward to play with them, jam up with them. So excited to see so many new bands in Bhutan. Rock and roll. For Bhutanese rock musicians, the festival is not just a platform. It is the moment they have waited decades for, an opportunity to show how far the genre has come and where it can go next. A new chapter for Bhutanese rock music begins next week in Paro. This is Devika Pradhan for BBS News. And an update on the National Day lucky draw. Participation in Lucky Pem's National Day Pool A has surged past 31,900 entrants as of 5:30 p.m. today, crossing the 63% mark ahead of the December 17 draw. If the pool closed at this level, 319 winners would each receive 100,000 ngultrum, with the remaining balance going to the National Day Committee. Organizers confirm Pool A is well above the minimum threshold and will close on December 16 at 8 p.m. If the pool reaches its full 50,000 capacity, top prizes of 15 million, 10 million and 5 million ngultrum will be awarded. Bhutanese citizens worldwide can participate via lucky.bt using My Bhutan and DK Bank apps verification. A recap of main stories. His Holiness the Je Khenpo inaugurates Samdrup Choling Monastic School in Trongsa. Business communities say taxing old stock under the GST regime could lead to double taxation and financial losses. A teaching professional council will be established to assess and regularize contract teachers. And in the weather, partly cloudy weather is expected over the country during the next 3 days. Wind gust likely over isolated places of northern parts of the country during this same period. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ། You're watching Bhutan This Week, our weekly news magazine program with me, Deki Lhazom. Our top stories this week. Her Majesty Queen Mother Tshering Pem Wangchuck graces YDF's eco-friendly textile showcase. National Council's report flags underused forest resources as wood imports continue to soar. ICIMOD warns that climate finance gap puts Hindu Kush Himalaya at extreme risk. The Youth Development Fund showcased a range of new eco-friendly textile products in Thimphu recently to mark the 70th birth anniversary of His Majesty the Fourth Druk Gyalpo. Her Majesty Gyalyum Tshering Pem Wangchuck graced the soft launch along with members of the royal family. The products are part of an ongoing research and design project that brings together biodiversity, cultural heritage, craft innovation, and youth creativity. The key feature of the launch was the bioacoustics scarf collection. The collection aims to raise awareness of biodiversity conservation through creative craft. Other collection is Himalayan iris crafts, where fiber is made from the invasive Himalayan iris clarkii plant found in Dagala. The project promotes natural dye research, sustainable craft development, and supports highland communities. Another highlight was the Bharat Bhutan Sari, a collaboration combining Indian weaving techniques with Bhutanese natural dyes and motifs, reflecting the artistic partnership between the two countries. The event also featured prototypes and demonstrations of natural dyeing, fiber extraction, and design research conducted by Bhutanese artisans. To engage with the community, especially, for example, Dagala community, whereby we are trying to enhance their livelihood and at the same time to help in the restoration of the pasture land, because people in Dagala depend on transhumance pastoral means to survive, and that's where we come in to help them with range land restoration, at the same time making use of the weeds like iris to make products for income. The initiative celebrates innovation in Bhutanese crafts while promoting sustainability, cultural heritage, and youth creativity. Namgay Wangdi for BBS News. Bhutan's tourism sector is struggling to regain momentum. A review report by the National Assembly's Economic and Finance Committee shows that frequent STF changes, revenue leakage, and weak regional distribution are hindering tourism growth. The committee has provided nine recommendations to restore stability and revive the tourism industry. The Tourism Policy Review Report highlighted that the frequent revision of the Sustainable Development Fee has created uncertainty in the market. The committee said border towns continue to struggle as the current 24-hour SDF waiver has failed to boost local businesses. To fix this, they recommended extending the waiver to 72 hours or 3 days to encourage overnight stays and stimulate hotel and restaurant activity. The report also points to revenue leakage due to the liberalized booking system, which allows tourists to arrange travel directly through foreign platforms, bypassing local operators. To address these, the committee recommended reviewing the Tourism Levy Act 2022. ད་ལྟོ་ཡོད་མི་གི་ཏེ་ད། We recommend reviewing the Act and making it more comprehensive by clearly defining institutional roles, pricing instruments, licensing processes, regional development guidelines, and governance and accountability mechanisms. གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། Another issue is the uneven regional distribution, where more than 95% of tourism activity is concentrated in western districts. Central and eastern regions continue to see limited impact due to infrastructure gaps and low number of visitors. ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ། We recommend developing targeted programs to diversify Bhutan's tourism offerings. Participation by artisans, homestays, and community-based tourism should be strengthened through tailored incentives and capacity-building initiatives. འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། The report also found that the current three-tier airfare pricing system, which charges different rates for Bhutanese, SAARC, and other tourists, creates confusion and discourages international tourists who already face high travel costs. The committee is now recommending airfare rationalization. ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་ We recommend the adoption of a uniform airfare rate irrespective of nationality to improve tourist arrivals. This should be done in collaboration with the airlines. བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། Despite the challenges, the committee remains hopeful that its recommendation will help build a more resilient, equitable, and competitive tourism industry. This is Deki Lhazom for BBS News. Residents and landowners at Khothakpa Denchi in Pema Gatshel affected by the SMCL's gypsum mining operations will receive land replacement and property compensation by January next year. The Minister for Energy and Natural Resources told the National Assembly during its session on Tuesday that the ministry has directed SMCL and Druk Holding and Investments to expedite the long-delayed process. During the question hour, Nanung Shumar MP Yeshi Jamtsho asked the Minister for Energy and Natural Resources about the status of land replacement and compensation. He said damage assessments from SMCL's gypsum mining were completed nearly a year ago, yet affected families have not received compensation. To this, the minister said the assessment report was submitted to the cabinet in March this year. ཉམས་རྒུད་འདི་ཚུ་ལུ་ཏེ། The initial compensation amount, as mentioned by the MP, is 174.65 million ngultrum, with an additional 2% contingency for all affected individuals. The ministry has consulted with the district and instructed DHI and SMCL to expedite the compensation process. ཇོ་ཇོ་ཅིག་སྤྲོད་དགོ་པས། The SMCL will replace land owned by 70 individuals, totaling more than 58 acres. ནང་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་། After consultations with the district, local government, and the people, Gashari Bali and Amshingwok have been identified as suitable areas for land replacement. གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད། Meanwhile, several members of parliament called for clear guidelines and long-term strategies to avoid similar problems in the future. ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད། It often happens that when something is to be taken from the people, it is done immediately. However, when it comes to the government returning it, the process takes much longer. Studies and assessments cause delays in compensation. From my perspective, such issues can continue to arise. Therefore, it is important for the government to have policies or guidelines specifying clear turnaround times. Turnaround time ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་གྱི། If we consider whether the people of Pema Gatshel have benefited from gypsum mining, the answer is no. All they have received is dust, which has severely affected the residents there. Even the Public Accounts Committee has noted that if the government generates profit and the state benefits, the people should not suffer. ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། These problems are expected to be resolved with the Mines and Minerals Bill, which will be tabled for amendment in the next parliament. Magnetic survey གི་ལཱ་ཅིག་འགོ་བཙུགས་སྦེ། Last year, the House instructed us to submit Mines and Minerals Bill. However, we could not present it this time as we are currently conducting a magnetic survey, which needs to be completed first. We have prepared a draft, and once the survey is finished, the bill, along with its guidelines, will be presented in the next session. མའིནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། With compensation and land replacement now on a clear timeline, affected families in Khothakpa can finally expect relief. This is Kinzang Lhaden, BBS News. Bhutan has about 70% of its land area under forest cover, giving the country enormous potential for a thriving wood industry. Yet, a report by the National Council's Special Committee shows that the country continues to import wood products worth millions every year. Challenges such as timber supply shortages, outdated technology, and restrictive rules and regulations are holding the sector back. According to the Council's Special Committee for Business Plus, Bhutan's forest produces nearly 6 million cubic meters of timber annually, which is equivalent to around 200,000 truckloads, but much of this vast resource remains underutilized. ཏེ་ཤིང་རྣམ་པ་སྣ་ཚོགས་ག་དེ་སྦེ་སྐྱེས་ཏེ་འབད་དེ་འབད་རུང་ ད་ལྟོ་ང་བཅས་ར་གི་སྤྱོད་ཐངས་ཀྱི་ནང་ Our country has a huge forest cover and different kinds of trees grow here. Looking at reports, despite the annual forest growth, only about 2% is harvested. It has great potential, but we are not making use of it. ཏེ་ཕར་ལུ་འོས་འབབ་འདི་སྦོམ་སྦེ་ར་འདུག། དེ་འབདཝ་ད་ནཱ་སྤྱོད་ནི་གི་ནང་ལུ་ད་ལྟོ་གནམ་མེད་ས་མེད་ཉུང་སུ་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། Wood imports have sharply increased in recent years, from about 2.4 billion ngultrum in 2020 to around 4.4 billion ngultrum in 2022. Imports declined to 3.7 billion ngultrum in 2023, but rose again to 3.8 billion ngultrum last year. The review report on a few key sectors of economy stated that the major imports include wood charcoal, plywood, and wooden furniture. The committee's report highlights several systemic barriers. ཤིང་བཏོན་མི་དང་བགོ་བཀྲམ་འབད་མི་འདི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན། Timber extraction and distribution are handled by a single state-owned enterprise, the National Resources Development Corporation, resulting in monopoly. And only half of the total harvested timber is distributed to private wood industries. ཁོང་གིས་ཤིང་ཆ་འདི་བགོ་བཀྲམ་འདི་འབད་འབདཝ་ད་ལུ་བརྒྱ་ཆ་ལས་ཏེ་50་བ་གིས་ཁོང་ལུ་མི་སྤྲོད་པས་ཟེར་ཨིན་མས་པ་ལགས། As a result, private wood industries struggle with inconsistent timber supply, high import dependency, and limited export opportunities. According to the committee, the wood-based industry is further challenged by intense competition from imported products, a shortage of skilled labor, and restrictive hiring rules, such as allowing only one foreign carpenter for every three Bhutanese carpenters. Outdated technology, low production volume, and high production costs also hinder growth. To overcome these challenges, the committee recommends diversifying and expanding timber supply channels to meet growing domestic demand and reduce dependence on imported wood products. གཞུང་གིས་འདི་ནང་ལུ་ཐབས་ལམ་ཅིག་སྒྲིག་ཞིནམ་ལས་ང་བཅས་ར་གི་སྒེར་པ་གི་ཏེ་ཤིང་བཟོ། The government should find a solution and increase the share of timber distributed to private wood industries beyond the current 50%. They also need support in terms of essential infrastructure. འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར། Since charcoal makes up nearly 77% of total wood-related imports, the committee also recommends allowing domestic charcoal production units to operate nearby logging and harvesting areas. Deliberations on the review report will continue on Monday. This is Deki Lhazom for BBS News. The export, production and manufacturing, and wholesale and retail trade sectors together contributed over 30% of the country's GDP between 2015 and 2023. However, a review report by the Council's Special Committee for Business Plus shows that, despite their significance, these sectors continue to face persistent bottlenecks. The report found that exporting goods remains costly and complicated despite policy reforms. While India and Bangladesh remain the biggest markets for the country, border-related challenges remain. ད་ལྟོ་ང་བཅས་ཏེ་ཕར་ཕྱིར་ཚོང་འཐབ་མི་འདི་ཚུ་ལུ་གནམ་མེད་ས་མེད་ཏེ་གདོང་ལེན་བྱུང་སྟེ་སྦེ་ཡོད་ཟེར་ཞུ་ནི། The Suvidha fees are creating obstacles for our exporters. The charges vary widely from 1,200 to 10,000 ngultrum, depending on the type of cargo and the number of wheels on the vehicle. བཅུ་ཐམ་གྱི་ནང་ལུ་ཊཱག་རྡོ་སྐྱེལ་འདྲེན་འབད་བའི་གི་འཁོར་ལོ་འདི་བཞི་དྲུག་ཨིན་པ་ཅིན་འདི་ནང་ལུ་གོང་སོ་སོ། To address the problem, the committee recommends waiving the fee in discussion with the West Bengal government. Otherwise, suggested introducing one standard rate for all. The report also highlights concerns from production and manufacturing industries, which rely heavily on clean and affordable electricity. With the introduction of a single uniform electricity rate, high voltage industries have seen a significant increase in power bills. Medium and low voltage groups, however, now pay less, putting additional financial pressure on the high voltage industries. Meanwhile, the wholesale and retail trade sector, especially in border towns, continues to struggle post-pandemic. The study found that slow customs clearance, restricted operating hours, and the absence of cold storage facilities are further delaying recovery. Although the integrated checkposts were set up to ensure efficient border management, the report says existing infrastructure remains inadequate. མཐུན་རྐྱེན་འདི་ཚུ་ཞབས་ཏོག་འདི་ཚུ། These issues need urgent government attention and improvement. One important step would be to introduce a modern integrated operating system along with automation and a single window clearance system. Such upgrades would greatly enhance efficiency and help both exporters and importers by reducing delays and streamlining the overall clearance process. འབད་མི་འདི་ཚུ་ག་ར་ལུ་ཕན་རླབས་ཆེ་ནི་མས། The deliberation will continue on Monday. With additional information from Kilabeda and Karma Wangdi, Deki Lhazom for BBS News. Bhutan marked a historic milestone as the first international flight departed from the Gelephu International Airport on Monday, officially opening the country's southern gateway to regional aviation. The inaugural Gelephu-Kolkata-Gelephu service, operated by Druk Air, signals the beginning of Gelephu's emergence as Bhutan's newest international aviation hub. Prime Minister Tshering Tobgay inaugurated the launch. A delegation led by the Prime Minister, the Governor of Gelephu Mindfulness City, and senior government and Druk Air officials flew on the inaugural morning flight to Kolkata, returning to Gelephu in the afternoon, symbolizing the airport's readiness for full international operations. The inaugural flight signals greater regional connectivity, opening doors for investors, travelers, and visitors, while boosting opportunities in tourism, logistics, trade, and services. Druk Air will now operate two scheduled commercial flights a week, every Monday and Friday. Henceforth, Druk Air will have a twice a week flight between Gelephu and Calcutta, and we really hope that this flight will enhance the visibility of the Gelephu Mindfulness City as well as increase the activities leading to further development at the Gelephu. Echoing this, the governor of the Gelephu Mindfulness City highlighted the broader significance of international connectivity for the city's long-term vision. ནི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ང་ From today onward, we hope to see more of our aircraft landing in different countries and flights from across the region arriving at Gelephu day and night. With work now officially underway, this is a proud and joyful moment for every Bhutanese at home and abroad. I humbly ask everyone to continue offering prayers for the success of this important project. ག་ར་ལས་ཏེ་གྲུབ་པ་ངན་སློང་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། This inaugural service follows the airport's receipt of its aerodrome certificate in September 2023 from the Bhutan Civil Aviation Authority, confirming that the facility meets international safety and operational standards. According to Druk Air's latest airfare details, the cheapest one-way ticket in the Bhutanese economy class starts at 5,500 ngultrum, while the highest fare, business class round trip, can go up to over 35,000 ngultrum, equivalent to about 390 US dollars. As the inaugural aircraft disappeared into the clouds on its historic journey, it carried a clear message that Gelephu is ready, ready to welcome the world and ready to take Bhutan's story further than ever before. For Pasang Dorji in Gelephu, Sonam Pem for BBS News. A new analysis by the International Centre for Integrated Mountain Development, ICIMOD, finds that climate finance for the Hindu Kush Himalaya remains critically inadequate. As per the Climate Finance Synthesis Report released earlier this week, the countries within this region will require over 12 trillion US dollars for climate mitigation and adaptation, yet the current financial flows fall far short. It states that as the world warms, the mountains that sustain almost 2 billion people are becoming increasingly vulnerable. As per the report, insufficient finance is leaving one of the world's most fragile mountain regions, often called the Third Pole, dangerously exposed to rapid glacier melt, more frequent disasters, and escalating risks to water supplies across Asia. Mitigating these challenges between 2020 and 2050 translates to some 12 trillion US dollars. India and China account for more than 90% of the total requirement due to their size. I would like to request you all to now act urgently and act together, because the Hindu Kush Himalayan region cannot simply wait for us to get all the information that we need, all the evidence that we need, because we have enough evidence, we have enough scientific data to act now. While major economies can invest heavily in mitigation and adaptation, countries such as Afghanistan, Nepal, Pakistan, Myanmar, Bhutan, and climate-sensitive regions of India are compelled to spend large shares of their national budgets on adaptation. This traps nations in not just a financial burden, but also a recurring cycle of fixing damages from climate change. Against such a backdrop, participants from the region met recently to discuss climate finance readiness and ways to improve access to funds. We could identify some of the concrete national as well as regional level project ideas. ICIMOD will take this forward with the regional member countries, with guidance from the global funds, as well as accredited entity, in developing into some concrete project proposal to be submitted to the respective global funds. The participants also discussed allowing countries to reduce debt in exchange of protecting nature and green and blue bonds, which finance sustainable environmental projects. For Karma Samten Wangda in Paro, this is Deki Lhazom for BBS News. Traffic congestion and road conditions in Amochu Phuentsholing are expected to improve soon. Currently, heavy-duty trucks line up along the road near the fuel depot, causing traffic jams and further damaging the road. To address this issue, a permanent parking facility for trucks transporting boulders is being established along with a dedicated fuel depot. About 8 acres of land near the Regional Office of Industry, Commerce and Employment in Amochu is being developed into a dedicated parking and refueling area for heavy-duty trucks. A small ceremony to commence the project was held recently. While the parking area has been identified and already opened for use, works are underway to start the construction of the fuel station. In the absence of a proper parking space and a separate fuel depot, trucks currently line up along the roadside to refuel or wait for the border gate to open. Just now what you see is that there are so many big trucks with the loaded mineral product bound to, you know, India and Bangladesh are lined up on the national highway, and it gives a lot of, you know, obstructions and inconvenience to the daily travelers. The most important thing is that we have to have a, you know, fuel depot here. And the reason being that if you don't have a fuel depot here, then there's no purpose of making or having a, you know, the tar parking here, because the whole idea and the whole purpose is to decongest. Just now, what you see is that there are a lot of big trucks with loaded mineral products bound for India and Bangladesh that are lined up on the national highway. This creates many obstacles for daily travelers. The most important thing is we need a fuel depot here. If we don't have a depot here, there is no purpose of having a truck parking here. The whole idea and the purpose is to decongest. Currently, several stretches of road from Phuentsholing towards Samtse, particularly in the Amochu area, have deteriorated severely. Maintaining the road has become increasingly difficult as hundreds of heavy vehicles use the route every day. Last summer, the road near the STCBL fuel depot became impassable and officials had to divert smaller cars. For Kinley Dem in Phuentsholing, this is Kinley Bita for BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Bhutan Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth Ngultrum 1,999, Ngultrum 1,499, Ngultrum 1,299, Ngultrum 999, and Ngultrum 777 each, with three lucky winners. Just recharge Ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tandin Phuntsho. In the headlines, His Holiness the Je Khenpo inaugurates Samdrup Choling Monastic School in Tongsa. Business community say taxing old stock under the GST regime could lead to double taxation and financial losses. And a teaching professional council will be established to assess and regularize contract teachers. His Holiness the Je Khenpo inaugurated the Samdrup Choling Monastic School as the Gyalzin Darsa in Tongsa today, coinciding with the third day of the Mani Dungdrup. His Holiness the Je Khenpo also conferred Tashi Lekdar upon Lam Gyaldin Jamtso, the principal of the school. The Mani Dungdrup will conclude tomorrow with blessings and empowerment to the devotees gathered at the event. The shortage of drinking water problem will soon become a thing of the past for the people of Barp Gewog in Punakha. They have been enduring water scarcity for decades. Residents blamed the increase in settlements and population in the area. This is Okalum stream, the source of water for people of Barp and Tobisa Gewogs. It's located about 17 kilometers from the Barp Gewog Center or Lobesa. The water source lies in a rugged location far away from the communities, making it difficult to maintain the water source regularly. Gomchen, a local resident, volunteers to show the area as the problem becomes severe. And over the years, increasing new settlements and population is adding to the problem. We have to take our large clothes to places where there is sufficient water to wash them. For drinking, we have to share water with others from time to time. It becomes worse as the population increases. Likewise, our tenants complain, saying they will leave since there's no water. Quite often, we have to plead and request our tenants to stay. There may not be much issue for small families, but for large families like ours, it's very challenging. ཏེ་ད་རུང་བཟའ་ཚང་ཆུང་སྦེ་འབད་བ་ཅིན་ཏེ་ལངམ་མས་ལགས། ཏེ་ད་མི་སེར་ཁ་ཐུག་ལས་ང་བཅས་ལུ་ཏེ་ད་ཆུ་འདི་ཏེ་ད། Our people are asking for a 24-hour water supply. They are putting pressure on us regarding the water supply during meetings held in the Chiwogs and the Gewog. ཏེ་ད་ཆུ་འདི་དགོཔ་སྦེ་ར་ཨ་ནེ་སྦེ་ཨེབ་ཨེབ་ས་ར་ཨ་ནེ་སྦེ་པྲེ་ཤར་བྱིན་ཏེ་གི་སྦེ་ཡོད་ཟེར་ལགས། But today, hopes remain high. A road is being constructed to the source to lay water pipes. The work began in April last year. The 93 million ngultrum project requires installing 17-kilometer water pipes underground. Around 80% of this work is complete. The project is funded by the Global Environment Facility and UNDP. The work was supposed to be completed by October this year, but the change in the plan to bring in bigger and more climate resilient pipes like this one delayed the project. I think the water supply project will not be delayed for years. We expect that the project will be completed and people will be able to get the water by mid of next year. At the moment, the water people here get is not enough. Large drums are used to store water. But once the water supply scheme is ready in the next few months, it will provide uninterrupted water supply to people in Barp and Tobisa Gewogs with more than 10,000 people. It will also benefit four schools, a college, a nunnery, and government offices in the vicinity. For Changa Dorji in Punakha, this is Kezang Chophel for BBS News. With the goods and services tax and excise tax set to come into force in January next year, business communities are urging the government to provide transitional relief. Many businesses are holding large volumes of stock taxed under the current system and fear that they could face double taxation and financial losses under the new tax regime. Some of the hardest hit sectors include automobile, handicrafts, ICT and hardware businesses. Many businesses are still holding goods purchased years ago on which taxes have already been paid. They worry that during the transition to GST, their older and more expensive stock may have to be sold at higher prices, while newly imported goods under the GST system could be cheaper. This, they say, would put them at a competitive disadvantage. མར་ལས་ཊེགསི་བཏབ་ཚར་ཏེ་ཡོད་མི་གི་ཏེ་ཅ་ལ། Some businesses have inventory worth between 50 and 70 million ngultrum. Once the new tax comes into effect, we will have to pay an additional 5% GST on goods that have already been taxed. This will make it difficult to sell existing stock, as there will be a big price difference compared to newly imported goods. ཏེ་ང་བཅས་ལུ་སྟབས་མ་བདེཝ་ཏེ་ང་བཅས་ཀྱི་ཚོང་འབྲེལ་འཐབ་ནི་ནང་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས། We have been informed that there will be GST charged on the old stocks. Old stocks now, we have already paid BHT, which has been imported during the BHT regime, and we have paid different types of BHT la. So now, with the implementation of GST, when this thing GST is added up on the old stocks, there will be a double taxation la, and the price of the goods are going to increase la. Businesses have also raised concern about paying taxes at the point of entry, saying it uses up their money before any sales are made. They argue that paying tax at the point of sale would improve cash flow and make the new GST system easier to manage. ཅིག་ཨིན་པུཊ་ཇི་ཨེསི་ཊི་ཟེར་མི་ཅིག་པེ་འབད་དགོ་པས། དེ་ལས་ཨེག་སའིཛ་ཊེགསི་ཟེར་མི་པེ་འབད་དགོ། At the point of entry, we have to pay both input GST and excise tax, which blocks a huge amount of our funds. If the government allows payment at the point of sale instead, it would greatly benefit us. དེ་ག་དེ་སྦེ་སྨོ་ཟེར་བ་ཅིན་ད་གཞུང་གིས། For vehicle dealers such as Samden Vehicles, the bonded warehouse facility introduced in October has helped ease the transition. Under this arrangement, GST and excise tax are levied only after the sale of vehicles imported before January next year. However, the facility will be discontinued from next month. The Department of Revenue and Customs said no transitional relief is permissible under the GST framework. Around 50 representatives met with Bhutan Chamber of Commerce and Industry, BCCI, to raise their concerns. The BCCI says it will compile the concerns and present them to the Prime Minister, seeking a solution that balances government revenue and business sustainability. Going to compile all the issues, then we will take a lead and I'll personally go and pursue with the Honorable Prime Minister la. So far, government has been considering whatever we have submitted on justification la, genuine issues, not on unnecessary things la. And this time also, I hope there may be some consideration. While businesses acknowledge the challenge of transitioning to a new tax system, they remain hopeful that the government will address their concerns and provide relief measures. For Karma Wangdi, this is Sangay Chezom for BBS News. A Sri Lankan man has been sentenced to 30 years in prison by a court in Canberra for the murder of a Bhutanese woman in 2023. According to the Australian Broadcasting Corporation, he stabbed the woman 14 times in a storeroom at the National Zoo and Aquarium after she rejected his romantic advances. After the attack, he attempted to take his own life and was hospitalized. He was later arrested and charged with murder. The man will not be eligible for parole until 2043. A teaching professional council will be established under the Bhutan Qualifications and Professional Certification Authority. This is to ensure teacher professionalism and assess the possibility of regularizing contract teachers. The council will conduct subject-specific examinations to assess the competencies and skills of contract teachers to be regularized. སློབ་དཔོན་འདི་ཚུ་གི་ཀོན་ཊེཀ་གི་འདི་ད་རེ་གུ་ལར་ག་དེ་སྦེ་བཟོ་ནི་ཨིན་ན་ད་ཨ་ནི་གི་དོན་ལུ་ང་བཅས་ཤེས་རིག་ལྷན་The ministry has been continuously working to regularize contract teachers. To determine eligibility for regularization, the ministry has developed the National Teaching Service Framework. Under this framework, and with approval from the RCSC, the Teaching Professional Council will be established by the BQPCA. As approved by the Commission, the Council will develop the competencies and skills required of teachers. The recruitment of program officers for the Council has been completed recently. Teacher Professional Council གི་པོ་རོ་གརམ་ཨོ་ཕི་སརསི་འདི་ཚུ་ང་བཅས་ཀྱིས་རི་ཀུ་རུཊ་འབད་ཚརཝ་ཅིག་ཨིན་ལགས། A new flavor may soon reach Bhutanese coffee cups. Farmers in Gazang, Pema Gatshel are celebrating their first successful coffee harvest after years of patience. The achievement marks a promising new source of income and a hopeful future for the village. Red coffee cherries are carefully plucked by hands in Gazang village of Pema Gatshel. For the farmers here, this harvest marks a long-awaited milestone. These ripe cherries are the village's first ever coffee produce. After harvesting, the cherries are spread out to dry under the sun. The simple drying process helps preserve the quality before storage. Once dried, the cherries can be stored safely until sale. The dried beans are later collected and packed in sacks. Farmers say the work is manageable and suitable even for older villagers. This year alone, the village expects to harvest nearly half a ton of coffee cherries. Officials from the Mountain Coffee Office visited our village even before the fruits matured. We are very thankful because we now have a market for our produce. The work is not very difficult and we are planning to expand coffee cultivation. Even though we are old, I always tell others that coffee is better than many fruit trees because it does not take very long to start bearing fruit. A coffee plant starts bearing fruit in about 3 to 4 years. Gazang village under Choekhorling Gewog turned to coffee cultivation after orange trees in the area began to dry up. With the support from the government, farmers received coffee saplings and began experimenting a few years ago. Although low yields initially discouraged many farmers in the district, the people of Gazang remained patient. Encouraged by a guaranteed market from the Mountain Coffee Office, farmers have started raising their own saplings. Currently, more than 10 households are engaged in coffee cultivation. For the people of Gazaung, this first harvest signals a new source of income and a hopeful beginning. For Thinley Dorji in Pemagatshel, this is Sangay Chezom for BBS News. And Bhutan is about to experience something completely new, its first full-scale rock music festival. But this moment did not happen overnight. It took years of quiet dedication by musicians who kept the rock genre alive even when hardly anyone was listening. This rock festival is not just about loud guitars and heavy drums. It is about giving rock music a Bhutanese identity. In this story, we will look at how rock music has grown from amateur bands to today's professional stage. Inside the studio in Thimphu, North Edge, a band formed in 2014, is reimagining traditional melodies and Bhutanese lyrics through the energy of rock. For the musicians, the process is not easy. It means blending familiar tunes with guitars and arranging folk rhythms into something bold and new. For North Edge, an opportunity to perform at the Asia Rock Fest Bhutan is the moment they have waited for. Rock music is such a small thing in Bhutan for still. So, and then people don't enjoy much. I think maybe the public, for that reason, so many of rock bands, they compromise on their sound. They end up playing some songs to please crowd or to get some shows and all. But they cannot really show their true creativity. But I thought the biggest opportunity for the rockers in Bhutan would be to be able to have our own music festival, like rock festival, and perform there. Ugyen has been performing for years. He knew Bhutan had talent but lacked platforms. That changed when the Department of Media, Creative Industry and Intellectual Property began supporting creative ventures. Today, Ugyen serves as the concert director of Asia Rock Fest Bhutan. Though I could have stayed back and be in a band with my friends from India, 'cause somehow we were really doing well. But then my dream was to come back to Bhutan and form a rock band in Bhutan. To his surprise, the rock music scene was already thriving, with 15 bands performing across the country today. Yet, earlier generations faced challenges. Although I reached out to the powers that be that time, you know, big people in positions of decision making in government, we never got any real support as such. So it was difficult, very difficult. And eventually you need to pay the bills. So, which is why we kinda just fell out, which is one of the reasons why we fell out. And it's not like, you know, others came in and replaced us in the market because, you know, three of the five members, original members, are still playing today. Asia Rock Fest Bhutan will be a revival, a chance to reclaim a genre Bhutanese musicians held on to through years of struggle. The audience will hear something entirely new, rock music shaped by Bhutan's spirit. I'm thrilled, you know, like, to participate, to be one of the only female band from Bhutan. We are bringing a fusion of a folk song, Bhutanese folk song, into a rock version. So that is also something new for us to do. And it shows that, okay, our folk songs can also be turned into a rock version. Festival is going to promote rock musician in our country, rock musicians in our country, and it's going to bring us rock musicians to the audience and to those audience who has not been, like, known, like, audiences, those who didn't know about rock music, they are going to get exposed to rock music and know what exactly rock music means. Cross-cultural influences are inevitable, and cultures will inevitably mix. So the idea is to be able to evolve and develop it in ways that will be useful and are practicable. So this Rock Fest I see as being something of that sort, and I'm so, so glad that even a government agency like TROMSIP has come forward to support it. Alongside eight local bands, performers from India, Thailand, Japan and South Korea will also take the stage. The first time we came to Bhutan was in 1995, and to play, to visit Bhutan is very, very close to us. And Bhutan has such a great rock music scene going and a great underground, you know, level of musicians that are coming up, and really looking forward to play with them, jam up with them. So excited to see so many new bands in Bhutan. Rock and roll. For Bhutanese rock musicians, the festival is not just a platform. It is the moment they have waited decades for, an opportunity to show how far the genre has come and where it can go next. A new chapter for Bhutanese rock music begins next week in Paro. This is Devika Pradhan for BBS News. And an update on the National Day lucky draw. Participation in Lucky Pem's National Day Pool A has surged past 31,900 entrants as of 5:30 p.m. today, crossing the 63% mark ahead of the December 17 draw. If the pool closed at this level, 319 winners would each receive 100,000 ngultrum, with the remaining balance going to the National Day Committee. Organizers confirm Pool A is well above the minimum threshold and will close on December 16 at 8 p.m. If the pool reaches its full 50,000 capacity, top prizes of 15 million, 10 million and 5 million ngultrum will be awarded. Bhutanese citizens worldwide can participate via lucky.bt using My Bhutan and DK Bank apps verification. A recap of main stories. His Holiness the Je Khenpo inaugurates Samdrup Choling Monastic School in Trongsa. Business communities say taxing old stock under the GST regime could lead to double taxation and financial losses. A teaching professional council will be established to assess and regularize contract teachers. And in the weather, partly cloudy weather is expected over the country during the next three days. Wind gust likely over isolated places of northern parts of the country during the same period. That is the news from BBS. All our stories on our website, bbs.bt, and social media platforms. Thank you for your time. Goodbye. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth Ngultrum 1,999, Ngultrum 1,499, Ngultrum 1,299, Ngultrum 999, and Ngultrum 777 each, with three lucky winners. Just recharge Ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Her Majesty Queen Mother Tshering Pem Wangchuck graces YDF's eco-friendly textile showcase. National Council's report flags underused forest resources as wood imports continue to soar. ICIMOD warns that climate finance gap puts Hindu Kush Himalaya at extreme risk. The Youth Development Fund showcased a range of new eco-friendly textile products in Thimphu recently to mark the 70th birth anniversary of His Majesty the Fourth Druk Gyalpo. Her Majesty Gyalyum Tshering Pem Wangchuck graced the soft launch along with members of the royal family. The products are part of an ongoing research and design project that brings together biodiversity, cultural heritage, craft innovation, and youth creativity. The key feature of the launch was the bioacoustics scarf collection. The collection aims to raise awareness of biodiversity conservation through creative craft. Other collection is Himalayan Iris Crafts, where fiber is made from the invasive Himalayan Iris clarkii plant found in Dagala. The project promotes natural dye research, sustainable craft development, and supports highland communities. Another highlight was the Bharat Bhutan Sari, a collaboration combining Indian weaving techniques with Bhutanese natural dyes and motifs, reflecting the artistic partnership between the two countries. The event also featured prototypes and demonstrations of natural dyeing, fiber extraction, and design research conducted by Bhutanese artisans. To engage with the community, especially, for example, Dagala community, whereby we are trying to enhance their livelihood and at the same time to help in the restoration of their pasture land, because people in Dagala depend on transhumance pastoral means to survive, and that's where we come in to help them with rangeland restoration, at the same time making use of the weeds like iris to make products for income. The initiative celebrates innovation in Bhutanese crafts while promoting sustainability, cultural heritage, and youth creativity. Namgay Wangdi for BBS News. Bhutan's tourism sector is struggling to regain momentum. A review report by the National Assembly's Economic and Finance Committee shows that frequent STF changes, revenue leakage, and weak regional distribution are hindering tourism growth. The committee has provided nine recommendations to restore stability and revive the tourism industry. The Tourism Policy Review Report highlighted that the frequent revision of the Sustainable Development Fee has created uncertainty in the market. The committee said border towns continue to struggle as the current 24-hour SDF waiver has failed to boost local businesses. To fix this, they recommended extending the waiver to 72 hours or 3 days to encourage overnight stays and stimulate hotel and restaurant activity. The report also points to revenue leakage due to the liberalized booking system, which allows tourists to arrange travel directly through foreign platforms, bypassing local operators. To address these, the committee recommended reviewing the Tourism Levy Act 2022. ད་ལྟོ་ཡོད་མི་གི་ཏེ་ད། We recommend reviewing the act and making it more comprehensive by clearly defining institutional roles, pricing instruments, licensing processes, regional development guidelines, and governance and accountability mechanisms. གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། Another issue is the uneven regional distribution, where more than 95% of tourism activity is concentrated in western districts. Central and eastern regions continue to see limited impact due to infrastructure gaps and low number of visitors. ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ། We recommend developing targeted programs to diversify Bhutan's tourism offerings. Participation by artisans, homestays, and community-based tourism should be strengthened through tailored incentives and capacity-building initiatives. འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། The report also found that the current three-tier airfare pricing system, which charges different rates for Bhutanese, SAARC, and other tourists, creates confusion and discourages international tourists who already face high travel costs. The committee is now recommending airfare rationalization. ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་We recommend the adoption of a uniform airfare rate irrespective of nationality to improve tourist arrivals. This should be done in collaboration with the airlines. བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། Despite the challenges, the committee remains hopeful that its recommendation will help build a more resilient, equitable, and competitive tourism industry. This is Deki Lhazom for BBS News. Residents and landowners at Khothakpa Denchi in Pema Gatshel affected by the SMCL's gypsum mining operations will receive land replacement and property compensation by January next year, the Minister for Energy and Natural Resources told the National Assembly during its session on Tuesday that the ministry has directed SMCL and Druk Holding and Investments to expedite the long-delayed process. During the question hour, Nanong Shumar MP Yeshey Jamtsho asked the Minister for Energy and Natural Resources about the status of land replacement and compensation. He said damage assessments from SMCL's gypsum mining were completed nearly a year ago, yet affected families have not received compensation. To this, the minister said the assessment report was submitted to the cabinet in March this year. ཉམས་རྒུད་འདི་ཚུ་ལུ་ཏེ། The initial compensation amount, as mentioned by the MP, is 174.65 million ngultrum, with an additional 2% contingency for all affected individuals. The ministry has consulted with the district and instructed DHI and SMCL to expedite the compensation process. ཇོ་ཇོ་ཅིག་སྤྲོད་དགོ་པས། The SMCL will replace land owned by 70 individuals, totaling more than 58 acres. ནཱ་ལུ་ས་གོ་ནང་གི་ཁྱད་ཆོས་འདི་ཚུ་དེ་ལས་ས་གནས་གཞུང་དང་ After consultations with the district, local government, and the people, Gashari, Bali, and Amshingwok have been identified as suitable areas for land replacement. གཉིས་ནང་ལུ་ས་གོ་གཉིས་ནང་ལུ་ཏེ་ས་གོ་འདི་ཚུ་ད། Meanwhile, several members of parliament called for clear guidelines and long-term strategies to avoid similar problems in the future. ལེན་ནི་ཅིག་ཨིན་པ་ཅིན་གཞུང་གིས་ཏེ་མགྱོགས་པ་ར་ལེན། དེ་ལས་ཕར་ད། It often happens that when something is to be taken from the people, it is done immediately. However, when it comes to the government returning it, the process takes much longer. Studies and assessments cause delays in compensation. From my perspective, such issues can continue to arise. Therefore, it is important for the government to have policies or guidelines specifying clear turnaround times. Turnaround time ཅིག་ག་དེ་སྦེ་ཡོད་ག་ཟེར་བའི་གི། ད་ང་བཅས་པདྨ་དགའ་ཚལ་གྱི་མི་འདི་ཚུ་ལུ་ཏེ་ཇིབ་སམ་གྱི། If we consider whether the people of Pema Gatshel have benefited from gypsum mining, the answer is no. All they have received is dust, which has severely affected the residents there. Even the Public Accounts Committee has noted that if the government generates profit and the state benefits, the people should not suffer. གི་ཏེ་ལམ་ལུགས་ཅིག་བཟོ་དགོ་པའི་གི་གྲོས་འཆར་ཕུལ་ཏེ་ཡོད་ཟེར་ཞུ་ནི། These problems are expected to be resolved with the Mines and Minerals Bill, which will be tabled for amendment in the next parliament. Magnetic survey གི་ལཱ་ཅིག་འགོ་བཙུགས་སྦེ། Last year, the House instructed us to submit Mines and Minerals Bill. However, we could not present it this time as we are currently conducting a magnetic survey, which needs to be completed first. We have prepared a draft, and once the survey is finished, the bill, along with its guidelines, will be presented in the next session. མའིནིང་གི་བིལ་འདི་གཅིག་ཁར་ཕུལ་ཚུགསཔ་སྦེ་དེ་སྦེ་ར་ཡོད་ཞུ་ནི། With compensation and land replacement now on a clear timeline, affected families in Khotakpa can finally expect relief. This is Kinzang Lhaden, BBS News. Bhutan has about 70% of its land area under forest cover, giving the country enormous potential for a thriving wood industry. Yet, a report by the National Council's Special Committee shows that the country continues to import wood products worth millions every year. Challenges such as timber supply shortages, outdated technology, and restrictive rules and regulations are holding the sector back. According to the Council's Special Committee for Business Plus, Bhutan's forest produces nearly 6 million cubic meters of timber annually, which is equivalent to around 200,000 truckloads, but much of this vast resource remains underutilized. ཏེ་ཤིང་རྣམ་པ་སྣ་ཚོགས་ག་དེ་སྦེ་སྐྱེས་ཏེ་འབད་དེ་འབད་རུང་ད་ལྟོ་ང་བཅས་ར་གི་སྤྱོད་ཐངས་ཀྱི་ནང་Our country has a huge forest cover and different kinds of trees grow here. Looking at reports, despite the annual forest growth, only about 2% is harvested. It has great potential, but we are not making use of it. ཏེ་ཕར་ལུ་འོས་འབབ་འདི་སྦོམ་སྦེ་ར་འདུག། དེ་འབདཝ་ད་ནཱ་སྤྱོད་ནི་གི་ནང་ལུ་ད་ལྟོ་གནམ་མེད་ས་མེད་ཉུང་སུ་ཅིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། Wood imports have sharply increased in recent years, from about 2.4 billion ngultrum in 2020 to around 4.4 billion ngultrum in 2022. Imports declined to 3.7 billion ngultrum in 2023, but rose again to 3.8 billion ngultrum last year. The review report on a few key sectors of economy stated that the major imports include wood charcoal, plywood, and wooden furniture. The committee's report highlights several systemic barriers. ཤིང་བཏོན་མི་དང་བགོ་བཀྲམ་འབད་མི་འདི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན། Timber extraction and distribution are handled by a single state-owned enterprise, the National Resources Development Corporation, resulting in monopoly. And only half of the total harvested timber is distributed to private wood industries. ཁོང་གི་ཤིང་ཆ་འདི་བགོ་བཀྲམ་འདི་འབད་འབདཝ་ད་ལུ་བརྒྱ་ཆ་ལས་ཏེ་50་བ་གིས་ཁོང་ལུ་མི་སྤྲོད་པས་ཟེར་ཨིན་མས་པ་ལགས། As a result, private wood industries struggle with inconsistent timber supply, high import dependency, and limited export opportunities. According to the committee, the wood-based industry is further challenged by intense competition from imported products, a shortage of skilled labor, and restrictive hiring rules, such as allowing only one foreign carpenter for every three Bhutanese carpenters. Outdated technology, low production volume, and high production costs also hinder growth. To overcome these challenges, the committee recommends diversifying and expanding timber supply channels to meet growing domestic demand and reduce dependence on imported wood products. གཞུང་གིས་འདི་ནང་ལུ་ཐབས་ལམ་ཅིག་སྒྲིག་ཞིནམ་ལས་ང་བཅས་ར་གི་སྒེར་པ་གི་ཏེ་ཤིང་བཟོ། The government should find a solution and increase the share of timber distributed to private wood industries beyond the current 50%. They also need support in terms of essential infrastructure. འདི་ནང་ལུ་ཏེ་གཞི་རྟེན་མཁོ་ཆས་འདི་ཚུ་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར། Since charcoal makes up nearly 77% of total wood-related imports, the committee also recommends allowing domestic charcoal production units to operate nearby logging and harvesting areas. Deliberations on the review report will continue on Monday. This is Deki Lhazom for BBS News. The export, production and manufacturing, and wholesale and retail trade sectors together contributed over 30% of the country's GDP between 2015 and 2023. However, a review report by the Council's Special Committee for Business Plus shows that, despite their significance, these sectors continue to face persistent bottlenecks. The report found that exporting goods remains costly and complicated despite policy reforms. While India and Bangladesh remain the biggest markets for the country, border-related challenges remain. ད་ལྟོ་ང་བཅས་ཏེ་ཕར་ཕྱིར་ཚོང་འཐབ་མི་འདི་ཚུ་ལུ་གནམ་མེད་ས་མེད་ཏེ་གདོང་ལེན་བྱུང་སྟེ་སྦེ་ཡོད་ཟེར་ཞུ་ནི། The Suvidha fees are creating obstacles for our exporters. The charges vary widely from 1,200 to 10,000 ngultrum, depending on the type of cargo and the number of wheels on the vehicle. 10 གྱི་ནང་ལུ་ཊཱག་རྡོ་སྐྱེལ་འདྲེན་འབད་བའི་གི་འཁོར་ལོ་འདི་བཞི་དྲུག་ཨིན་པ་ཅིན་འདི་ནང་ལུ་གོང་སོ་སོ། To address the problem, the committee recommends waiving the fee in discussion with the West Bengal government. Otherwise, suggested introducing one standard rate for all. The report also highlights concerns from production and manufacturing industries, which rely heavily on clean and affordable electricity. With the introduction of a single uniform electricity rate, high voltage industries have seen a significant increase in power bills. Medium and low voltage groups, however, now pay less, putting additional financial pressure on the high voltage industries. Meanwhile, the wholesale and retail trade sector, especially in border towns, continues to struggle post-pandemic. The study found that slow customs clearance, restricted operating hours, and the absence of cold storage facilities are further delaying recovery. Although the integrated checkposts were set up to ensure efficient border management, the report says existing infrastructure remains inadequate. མཐུན་རྐྱེན་འདི་ཚུ་ཞབས་ཏོག་འདི་ཚུ། These issues need urgent government attention and improvement. One important step would be to introduce a modern, integrated operating system along with automation and a single-window clearance system. Such upgrades would greatly enhance efficiency and help both exporters and importers by reducing delays and streamlining the overall clearance process. འདི་འབད་མི་འདི་ཚུ་ག་ར་ལུ་ཕན་རླབས་ཆེ་ནི་མས། The deliberation will continue on Monday. With additional information from Kila Beda and Karma Wangdi, Deki Lhazom for BBS News. Bhutan marked a historic milestone as the first international flight departed from the Gelephu International Airport on Monday, officially opening the country's southern gateway to regional aviation. The inaugural Gelephu-Kolkata-Gelephu service, operated by Druk Air, signals the beginning of Gelephu's emergence as Bhutan's newest international aviation hub. Prime Minister Tshering Tobgay inaugurated the launch. A delegation led by the Prime Minister, the Governor of Gelephu Mindfulness City, and senior government and Druk Air officials flew on the inaugural morning flight to Kolkata, returning to Gelephu in the afternoon, symbolizing the airport's readiness for full international operations. The inaugural flight signals greater regional connectivity, opening doors for investors, travelers, and visitors, while boosting opportunities in tourism, logistics, trade, and services. Druk Air will now operate two scheduled commercial flights a week, every Monday and Friday. Henceforth, Druk Air will have a twice a week flight between Gelephu and Kolkata, and we really hope that this flight will enhance the visibility of the Gelephu Mindfulness City as well as increase the activities leading to further development at the Gelephu. Echoing this, the governor of the Gelephu Mindfulness City highlighted the broader significance of international connectivity for the city's long-term vision. མི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ང་བཅས་ From today onward, we hope to see more of our aircraft landing in different countries and flights from across the region arriving at Gelephu day and night. With work now officially underway, this is a proud and joyful moment for every Bhutanese at home and abroad. I humbly ask everyone to continue offering prayers for the success of this important project. ག་ར་ལས་ཏེ་འབྲུག་པ་ངན་སློང་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། This inaugural service follows the airport's receipt of its aerodrome certificate in September 2023 from the Bhutan Civil Aviation Authority, confirming that the facility meets international safety and operational standards. According to Druk Air's latest airfare details, the cheapest one-way ticket in the Bhutanese economy class starts at 5,500 ngultrum, while the highest fare, business class round trip, can go up to over 35,000 ngultrum, equivalent to about 390 US dollars. As the inaugural aircraft disappeared into the clouds on its historic journey, it carried a clear message that Gelephu is ready, ready to welcome the world and ready to take Bhutan's story further than ever before. For Pasang Dorji in Gelephu, Sonam Pem for BBS News. A new analysis by the International Center for Integrated Mountain Development, ICIMOD, finds that climate finance for the Hindu Kush Himalaya remains critically inadequate. As per the Climate Finance Synthesis Report released earlier this week, the countries within this region will require over 12 trillion US dollars for climate mitigation and adaptation, yet the current financial flows fall far short. It states that as the world warms, the mountains that sustain almost 2 billion people are becoming increasingly vulnerable. As per the report, insufficient finance is leaving one of the world's most fragile mountain regions, often called the Third Pole, dangerously exposed to rapid glacier melt, more frequent disasters, and escalating risks to water supplies across Asia. Mitigating these challenges between 2020 and 2050 translates to some 12 trillion US dollars. India and China account for more than 90% of the total requirement due to their size. I would like to request you all to now act urgently and act together, because the Hindu Kush Himalayan region cannot simply wait for us to get all the information that we need, all the evidence that we need, because we have enough evidence, we have enough scientific data to act now. While major economies can invest heavily in mitigation and adaptation, countries such as Afghanistan, Nepal, Pakistan, Myanmar, Bhutan, and climate-sensitive regions of India are compelled to spend large shares of their national budgets on adaptation. This traps nations in not just a financial burden, but also a recurring cycle of fixing damages from climate change. Against such a backdrop, participants from the region met recently to discuss climate finance readiness and ways to improve access to funds. We could identify some of the concrete national as well as regional level project ideas. ICIMOD will take this forward with the regional member countries, with guidance from the global funds, as well as accredited entity, in developing into some concrete project proposal to be submitted to the respective global funds. The participants also discussed allowing countries to reduce debt in exchange of protecting nature and green and blue bonds, which finance sustainable environmental projects. For Karma Samten Wangda in Paro, this is Deki Lhazom for BBS News. Traffic congestion and road conditions in Amochu Phuentsholing are expected to improve soon. Currently, heavy-duty trucks line up along the road near the fuel depot, causing traffic jams and further damaging the road. To address this issue, a permanent parking facility for trucks transporting boulders is being established along with a dedicated fuel depot. About 8 acres of land near the Regional Office of Industry, Commerce and Employment in Amochu is being developed into a dedicated parking and refueling area for heavy-duty trucks. A small ceremony to commence the project was held recently. While the parking area has been identified and already open for use, works are underway to start the construction of the fuel station. In the absence of a proper parking space and a separate fuel depot, trucks currently line up along the roadside to refuel or wait for the border gate to open. Just now what you see is that there are so many big trucks with the loaded mineral product bound to, you know, India and Bangladesh are lined up on the national highway, and it gives a lot of, you know, obstructions and inconvenience to the daily travelers. The most important thing is that we have to have a, you know, fuel depot here. And the reason being that if you don't have a fuel depot here, then there's no purpose of making or having a, you know, the car parking here, because the whole idea and the whole purpose is to decongest. Just now, what you see is that there are a lot of big trucks with loaded mineral products bound for India and Bangladesh that are lined up on the national highway. This creates many obstacles for daily travelers. The most important thing is we need a fuel depot here. If we don't have a depot here, there is no purpose of having a truck parking here. The whole idea and the purpose is to decongest. Currently, several stretches of road from Phuentsholing towards Samtse, particularly in the Amochu area, have deteriorated severely. Maintaining the road has become increasingly difficult as hundreds of heavy vehicles use the route every day. Last summer, the road near the STCBL fuel depot became impassable and officials had to divert smaller cars. For Kinley Dem in Phuentsholing, this is Kinley Bita for BBS News. That is all we have for you this week. Thank you for watching. Until next time, this is Deki Lhazom saying goodbye. The Bhutan Telecom Limited announces a vacancy for the post of sales representative. Interested and eligible applicants are encouraged to apply online through e-recruitment system erecruit.bt.bt within 26th of December 2025 before 4 p.m. For detailed eligibility criteria, job description and other documents, please visit www.bt.bt or contact at the Human Resource and Administration Section, Corporate Support Services Division at 02343434 or extension number 4033 during office hours. The Bhutan Power Corporation has successfully completed the construction of 400 kV double circuit transmission line from Pagli to Norbugang and 400 kV GIS at Norbugang Industrial Park, Samtse. The test charging of the 400 kV system shall be carried out with effect from 17th to 20th of December 2025. The general public in the vicinity are requested to take necessary precautions and avoid any activities near the transmission line. Bhutan, get ready. This National Day, TashiCell is turning up the celebration with a giveaway you don't want to miss. 18 amazing prizes are up for grabs, including three iPhone 16es. And that's not all. Win exciting data prizes worth ngultrum 1,999, ngultrum 1,499, ngultrum 1,299, ngultrum 999, and ngultrum 777 each, with three lucky winners. Just recharge ngultrum 99 or more. One recharge, one chance to win. It's that simple. Join TashiCell as we celebrate the 118th National Day. Bigger, brighter, and full of surprises. Offer valid from December 6th to 17th. For more information, call 7700 or contact them through their official page. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The National Pension and Provident Fund informs the members and its agencies and loan clients that the annual closing of accounts for the year 2025 is approaching soon. To enable us to close the annual accounts smoothly on time, members and its agencies are requested to settle the following on or before December 20, 2025. Deposit pension and provident fund contributions for the month of December 2025 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through e-PEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claim of the members who have resigned. Loan customers to deposit any overdue loan repayment amount before the said deadline. For any other information, please visit www.nppf.org.bt or please contact following focal officials. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ག་གོང་སྟོད་ཟེར་གོ་ཏེ་ཨ་གོང་གི་ནང་ཕར་སྡོད་གོ་ཏེ་ལྟད་མོ་གནམ་མེད་ས་མེད་ཏེ་ཉམས་དགའ་ཏོག་ཏོ་སྦེ། ཕྲུ་གུ་འདི་ཏེ་ཁོ་ར་དང་འདྲ་འདྲ་ཅིག། ཏེ་ནི་མོ་གི་ལུས་ལུ་བུ་གཞི་ཅིག་ཐལ་མ་ཟེར་མནོ་མནོ་བསམ་བཏང་བཏངམ་མས། ཏེ་ནི་བ་བུ་གཞི་ཐལ་མ་བཏུབ། ཏེ་ནི་རེ་རྩྭ་ཟ་རུང་ཡང་གངས་ཀྱི་ཆུ་ལུད་ཟ་ཆུ་འཐུང་རུང་གངས་ཆུ་གསེབ་ལས་འཐུང་སྦེ་ཉམས་དགའ་ཏོག་ཏོ་སྡོད་སྡོད་པ་ཏེ་ཨ་ནི་འགྱོ་སྟེ་གི་མོ་གི་འགྱོ་སྟེ་གི་ཏེ་མོ་མ་ཤ་ནོར་རེ་བཙུགས་ནི་བ་ཁ་ཟས་ཟེར་མས་པ་རུ་ཚོང་འདི་ཚ་ཁ་ལུ། ཏེ་ནི་རེ་ཏེ་མོ་ཡར་ལས་སྦེ་ཉམས་དགའ་ཏོག་ཏོ་སྡོད་སྡོད་པ་ཏེ་ཡར་ལས་མར་ཏེ་ཁྱིག་ཏེ་འགྱོ་སྟེ་ད་ཁ་ཕྱེ་རེ་ཁྱིག། མ་ཏེ་ང་རེ་མཐོང་ཟེར་མི་མཐོང་འདི་ནང་ལུ་བུ་གིས་མ་ཁྱིག་མཐོང་ནུག། ཏེ་ཨ་མ་ཧེ་ཏོ་ཏེ་མི་ནང་ལུ་ཏེ་ཞག་ཅིག་མ་བཞེས་བཞགཔ་མས། ཏེ་ཨ་ནི་གོ་ཏེ་རྩྭ་ཟ་བ་ལམ་རྩྭ་སོ་གིས་བཙབ་ཟེར་ཏེ་ལམ་བདའ་གི་རྩྭ་འདི་སོ་གིས་བཙབ་ཟ་སོང་མས། ཏེ་ཆུ་འཐུང་མ་འདམ་ཆུ་གསེབ་ལས་འཐུང་ཟེར་འདམ་གྱི་ཁོག་བཙག་འཐུང་འཐུངམ་མས། ཏེ་གྲོ་འདི་ཡ་གི་རྒྱབ་ཅིག་དང་ཅིག་མི་ནང་ལུ། ཏེ་ནི་གོ་ལས་མོ་རའི་ལུས་ལུ་བུ་གཞི་འདི་མ་ཁོ་ར་བཏུབ་པས་མནོ་བཏང་བཏངམ་མས། ཏེ་མ་ཁོ་མནོ་བཏང་བཏངམ་ཏེ་བུ་གཞི་ཅིག་ཁོ། ཏེ་ནི་ལས་བུ་གཞི་ཕོག་ནང་སྡོད་སྡོད་པ་ར་ཏེ་ནི་ལས་ཏེ་མོ་ནང་ལས་མར་ཏེ་ཐག་འཇམ་ཐག་དང་མདུན་ཐག་སྦེ་བཏགས་ཏེ་ཏེ་མ་ས་ཚོང་འདི་ཚེ་ཁ་བེ་རི་ཀ་ཤི་ཀི་ས་ཟེར། ཏེ་ནི་ལས་ཏེ་ཨ་མ་ལུ་ཏེ་མ་ཅོག་མ་གུ་དྲག་སྟེ་ཏེ་ནི་ལས་ཏེ་ཨ་ནི་འབད་བ་ལས་ཏེ་མོ་བུ་གཞི་འདི་ཏེ་ཕོ་བ་ལུ་ཚ། ཏེ་ནི་ཏེ་ཐི་བ་ངོ་ར་ལོང་ས་ཐི་རོ་འབད་མི་གོ་ཨིན་མས་ཟེར་བ་ལས་ཏེ་མོ་ར་རོགས་བསད་ནི་སྦེ་རོགས་འགྱོ་བ་གིས་ཏེ་ཁ་ལོག་མ་བསདཔ་ལས་ཏེ་མི་གིས་ཤ་སོ་གོང་ང་ནོ་ལོ་ཤ་སོ་ཏོག་ང་ནོ་ལོ་གསུམ་ང་ནོ་ལོ་ཟེར་སླབ། མོ་གཟུགས་ཁར་ནི་བ་ཀི་ར་མ་བབས་པས། ཏེ་ཨ་ནི་གིས་ཏེ་མོ་ར་ཏེ་མོ་རའི་གི་གླུ་བཟུམ་ཅིག་སྦེ་ཏེ་མོ་ར་གིས་བརྩམས་བརྩམསམ་མས། ཏེ་རོགས་ནི་ཟེར་ཞུ་ནི་ལགས། ད་ད་རིས་ཀྱི་བློ་གཟེར་གྱི་ལས་རིམ་ནང་ལུ་བློ་གཟེར་མཇུག་ཐོན་ལུ་དབྱེ་བ་བསྟོད་ཚིག་དང་དགའ་སྐྱོ་ལོ་རྒྱུས་དང་རྒྱལ་རབས་དེ་བཟུམ་སྦེ་མི་ཚེའི་བྱ་རིམ་ཟེར་དབྱེ་བ་སོ་སོ་སྦེ་ཡོད་པའི་གི་ནང་ལས་ལོ་རྒྱུས་དང་འབྲེལ་བའི་གི་བློ་གཟེར་དང་དེ་ལས་མི་ཚེའི་བྱ་རིམ་དང་འབྲེལ་བའི་གི་བློ་གཟེར་ལས་རིམ་འདི་དེ་ཅིག་སྦེ་གསན་ཚརཝ་ཨིན། དེ་ལས་རིམ་